ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པ། གཽ་ཏམ་དེ་ལ་ཕྱག་འཚལ་ལོ། ན་མོ། ཕྱོགས་བཅུ་གང་དག་སྟོང་གི་འཇིག་རྟེན་ན། བདེར་གཤེགས་སློབ་མར་གྱུར་པའི་གང་ཟག་དག། དེང་འདིར་སྟོན་པ་ཆོས་ཀྱི་ཆར་འབེབས་ཀྱིས། ཉན་པར་འདོད་པ་ཐམས་ཅད་འདིར་གཤེགས་ཤིག། ལྷ་ཡི་སྐད་དང་ཀླུ་དང་གནོད་སྦྱིན་སྐད། གྲུལ་བུམ་དག་དང་མི་ཡི་སྐད་རྣམས། འགྲོ་བ་ཀུན་གྱི་སྒྲ་རྣམས་ཇི་ཙམ་པར། ཐམས་ཅད་སྐད་དུ་བདག་གིས་ཆོས་བསྟན་ཏོ། འོ་ལགས་སོ། རྒྱལ་སྲས་ཆེན་པོ་ཞི་བ་ལྷའི་ཞལ་སྔ་ནས་མཛད་པའི་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཞེས་བྱ་བ། དེ་ཉིད་བཤད་པར་བྱ་བ་དེ་ལ་ལེའུ་10ཡོད་པའི་གི་གྲས་ལས་སྐབས་སུ་བབ་པ་ལེའུ་བཞི་པ་བག་ཡོད་བསྟན་པའི་གི་ལེའུ་འདི་ཨིན་ཟེར་ཞུ་ནི། ད་བག་ཡོད་ཀྱི་ལེའུ་འདི་མར་བཤད་པའི་གི་སྐབས་སུ་རྩ་བའི་གི་ས་བཅད་རྣམ་པ་གསུམ། མདོར་བསྟན་པ། རྒྱས་པར་བཤད་པ། དོན་བསྡུ་བ་ཟེར་དོན་ཚན་གསུམ། དང་པོ་གོང་དུ་སོང་ནས་གཉིས་པ་རྒྱས་པར་བཤད་པའི་སྐབས་དེ་ལ་ཡང་བསྒྲུབ་བྱ་བསླབ་པ་དང་། རྟེན་དལ་འབྱོར་དང་། སྤང་བྱ་ཉོན་མོངས་པ་ལ་བག་བྱ་བ་ཟེར་དོན་ཚན་གསུམ། དང་པོ་བཤད་པའི་སྐབས་དེ་ལ་ཡང་མི་འདོར་བའི་འཐད་པ་དང་། འདོར་བའི་ཉེས་དམིགས། དེས་ན་མི་འདོར་བ་དམ་པ་ཟེར་དོན་ཚན་གསུམ། དང་པོ་གོང་དུ་སོང་ནས་སྐབས་སུ་བབ་པ་གཉིས་པ་བཤད་པའི་སྐབས། འདོར་བའི་ཉེས་དམིགས་བཤད་པ་དེ་ལ་ཡང་རྣམ་སྨིན་ངན་འགྲོར་ལྷུང་བ། སྤྱོད་པ་གཞན་དོན་ཉམས་པ། འབྲས་བུ་ཐར་པ་ལ་ཐོགས་པ་ཟེར་དོན་ཚན་གསུམ། དང་པོ་རྣམ་སྨིན་ངན་འགྲོར་ལྷུང་བ་དེ་ལ་ཡང་ངན་འགྲོར་ལྷུང་བའི་རྒྱུ་མཚན་དང་། ཨ་ནི་དེའི་འཐད་པ་དང་། དེ་ནི་རྩོད་པ་སྤོང་བ་ཟེར་དོན་ཚན་གསུམ་ཡོད་ས་ལས། ཁ་ཙ་དེ་ད་ངན་འགྲོར་ལྷུང་བའི་རྒྱུ་མཚན་དང་དེའི་འཐད་པའི་གི་རིགས་པ། རྒྱུ་མཚན་དེ་གོང་དུ་ཞུ་ཚར་ཡི་ཟེར་ཞུ་ནི། ད་ད་རེས་ཀྱི་སྐབས་སུ་བབ་པ་དེ་གསུམ་པ་རྩོད་པ་སྤོང་བ་དེ་བཤད་པའི་སྐབས་སུ་ཨིན་ཟེར་ཞུ་ནི། ད་ཁ་ཙ་ཡང་གོང་ལུ། གལ་ཏེ་དེ་ལྟར་དམ་བཅས་ནས། ལས་ཀྱིས་བསྒྲུབ་པར་མ་བྱས་ན། སེམས་ཅན་དེ་དག་ཀུན་བསླུས་པས། བདག་གི་འགྲོ་བ་ཅི་འདྲར་འགྱུར། ཟེར་མི་དེ་གིས་ད་བྱང་ཆུབ་སེམས་དཔའི་གི་སྡོམ་པ་དེ་ཞུ་ཞིནམ་ལས་ད་ཉམས་ལེན་དེ་མ་འབད། དེ་བཟུམ་སྦེ་གི་བྱང་ཆུབ་སེམས་དཔའི་གི་སྡོམ་པ་དེ་བཏང་དཔ་འདྲཝ་བཟུམ་ཅིག་སྦེ་འབད་བ་ཅིན་དེ་གི་རྣམ་སྨིན་དེ་གིས་དེ་ངན་སོང་གསུམ་དུ་ལྷུང་ནི་ཨིན་ཟེར་གསུངས། དེ་ལས་མར་འོག་ལུ། དངོས་པོ་ཕལ་པ་ཅུང་ཟད་ལའང་། ཡིད་ཀྱིས་སྦྱིན་པར་བསམ་བྱས་ནས། མི་གང་སྦྱིན་པར་མི་བྱེད་པ། དེ་ཡང་ཡི་དྭགས་འགྱུར་གསུངས་ན། བླ་ན་མེད་པའི་བདེ་བ་ལ། བསམ་པ་ཐག་པས་མགྲོན་གཉེར་ནས། འགྲོ་བ་ཐམས་ཅད་བསླུ་བྱས་ན། བདེ་འགྲོར་ཇི་ག་འགྲོ་འགྱུར་རམ། ཟེར་མི་དེ་གིས་ཨ་ནི་བྱང་ཆུབ་སེམས་དཔའི་གི་སྡོམ་པ་དེ་བཏང་དཔ་འདྲཝ་བཟུམ་ཅིག་སྦེ། དེ་ལས་མར་རྣམ་སྨིན་ངན་འགྲོར་ལྷུང་བ་དེ་རྒྱུ་མཚན་དང་ལྡན་པ་ཨིན་ཟེར། དེ་འཐད་ཏོག་ཏོ་ཨིན་ཟེར། དེ་སྦེ་ར་གསུངས་གསུངསམ་མེན་ཟེར། དེ་དེ་སྦེ་ཨིན་དགོ་པའི་གི་ཁུངས་དང་ལུང་རིགས་པ་ཡོད་ཟེར་འབད་ཞིནམ་ལས་དེ་དེ་སྒྲུབ་སྒྲུབཔ་ཨིན་ཟེར་ཞུ་ནི། ད་ད་རེས་ཀྱི་སྐབས་སུ་བབ་པ་དེ་ད་རྩོད་པ་སྤོང་བ་ཟེར་བའི་སྐབས་སུ་ད་ཡར་གོང་ལུ་ད་བྱང་ཆུབ་ཀྱི་སེམས་ཀྱི་སྡོམ་པ་དེ་བཏང་པ་ཅིན་རྣམ་སྨིན་ངན་འགྲོར་ལྷུང་ནི་ཨིན་པས་ཟེར། དེ་སྦེ་ཨིན་པ་ཅིན་ཟེརཝ་མས། ད་མི་གཅིག་གིས་རྒྱལ་སྲས་ཆེན་པོ་ཞི་བ་ལྷ་ལུ་ཡང་ད་རྩོད་པ་བཟུམ་ཅིག་ཟེར་ན་ཡང་འདྲ་དོགས་པ་ཅིག་བཀོདཔ་མས། ད་རྒྱལ་སྲས་ཆེན་པོ་ཞི་བ་ལྷ་ཁྱོད་ཀྱིས་གསུངམ་མས། བྱང་ཆུབ་སེམས་དཔའི་གི་སྡོམ་པ་དེ་ཞུ་ཞིནམ་ལས་བཏང་ད་པ་ཅིན་དེའི་རྣམ་སྨིན་གྱིས་སྦེ་དེ་ངན་སོང་གསུམ་ལུ་སྐྱེ་ནི་ཨིན་ཟེར་དེ་སྦེ་གསུངམ་ཨིན་པས་ཟེར། དེ་སྦེ་འབད་བ་ཅིན་དེ་མི་ལ་ལུ་ཅིག་བྱང་ཆུབ་སེམས་དཔའི་གི་སྡོམ་པ་དེ་བཏང་། དེ་ལ་ལུ་ཅིག་ད་རུང་ཡང་རྣམ་སྨིན་ངན་སོང་ལུ་མ་སྐྱེ་བར་དེ་མཐོ་རིས་ལུ་སྐྱེ་མི་ཡང་འདུག། ཐར་པ་ཐོབ་མི་ཡང་འདུག། དེ་ཚུ་ག་ཅི་འབད་དཔ་སྨོ་ཟེར། ད་དེ་ཚུ་ལུ་ཡང་བྱང་ཆུབ་སེམས་དཔའི་གི་སྡོམ་པ་བཏང་སྟེ་གི་འབད་སོ་ཅི་རུང་དེ་གི་རྣམ་སྨིན་ངན་སོང་གསུམ་དེ་མ་འགྱོཝ་མེན་ན་ཟེར། ད་དོགས་པ་དེ་ཨ་ནི་བཀོདཔ་མས། ད་ཨ་ནི་བཀོད་པའི་གི་གཞུང་དག་ན། མི་གང་བྱང་ཆུབ་སེམས་བཏང་ཡང་། དེ་དག་ཐར་པར་བྱེད་པ་ནི། ལས་ཚུལ་བསམ་གྱིས་མི་ཁྱབ་སྟེ། ཐམས་ཅད་མཁྱེན་པ་ཁོ་ནས་མཁྱེན། གསུངམ་མས་ད། ད་ཨ་ནི་སྦེ་སྤྱིར་ད་རྒྱལ་སྲས་ཆེན་པོ་ཞི་བ་ལྷ་གིས་ལན་གནངམ་ད་ལུ་ད་སྤྱིར་བཏང་བྱང་ཆུབ་སེམས་དཔའི་གི་སྡོམ་པ་དེ་བཏང་ད་པ་ཅིན་དེ་གི་རྣམ་སྨིན་གྱིས་སྦེ་དེ་ད་ངན་སོང་གསུམ་ལུ་སྐྱེ་ནི་ཨིན་གསུངམ་མས། ཨིན་དེ་གི་འབད་སོ་ཅི་རུང་མི་ལ་ལུ་ཅིག་རེ་ཟུང་གཉིས་ཟུང་ལུ་དེ་སྦེ་འདུག་གསུངམ་མས། མི་གང་བྱང་ཆུབ་སེམས་བཏང་ཡང་མི་ལ་ལུ་ཅིག་བྱང་ཆུབ་སེམས་དཔའི་གི་སྡོམ་པ་དེ་ཞུ་ད་རུང་བཏང་སྟེ་གི་འབད་སོ་ཅི་རུང་ཨ་ནི་མི་དེ་ཚུ་ཐར་པར་བྱེད་པ་ནི་ཟེར་ངན་སོང་གསུམ་དུ་མི་ལྷུང་བར་ཐར་པ་ད་ཉན་ཐོས་དང་དགྲ་བཅོམ་གྱི་གོ་འཕང་ལ་སོགས་པ་ཐོབ་མི་དེ་སྦེ་འདུག་གསུངམ་མས། ད་ཨ་ནི་ཡོད་མི་དེ་ཏེ་ད་ལས་ཚུལ་བསམ་གྱིས་མི་ཁྱབ་སྟེ་ཟེར་ག་ལས་ཨ་ནི་བཟུམ་གྱི་ལས་ཀྱི་རྣམ་གཞག་དེ་ད་ ཏེ་ང་བཅས་ཚུར་མཐོང་སོ་སོ་སྐྱེ་བོ། སེམས་ཅན་དམན་པ་ང་བཅས་ཆ་ཁྱབ་ཀྱིས་བསམ་གྱིས་མི་ཁྱབ་པའི་གི་ཡུལ་ཨིན་པས་ཟེར། མནོ་བསམ་བཏང་ཚུགས་པའི་གི་ལས་ཅིག་མེན་པས་ཟེརཝ་མས། ཨ་ནི་དེ་ཐམས་ཅད་མཁྱེན་པ་ཁོ་ན་མཁྱེན་ཟེར། ཨ་ནི་བཟུམ་གྱི་ལས་ཀྱི་རྣམ་གཞག་དེ་ཚུ་གི་འགྲོ་བའི་འགྲོ་ལུགས་དེ་ཐམས་ཅད་མཁྱེན་པ་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་ཁོ་ར་གིས་མཁྱེན་ནི་མ་གཏོགས་ཅིག་པ་ལུ་ཏེ་ང་བཅས་ཚུར་མཐོང་སོ་སོ་སྐྱེ་བོ་གི་ཡུལ་མེན་པས་ཟེརཝ་མས། དེ་ཁོ་ར་དམིགས་བསལ་ཅིག་ཨིན་པས་ཟེརཝ་མས། དེ་འབད་ནི་དེ་གིས་ཏེ་ལ་ལུ་ཅིག་དམྱལ་བ་ལུ་མ་འགྱོ་ཟེར་མནོ་བསམ་བཏང་ཞིནམ་ལས་ཏེ་བྱང་ཆུབ་སེམས་དཔའ་དེ་སྡོམ་པ་ཞུ་ད་རུང་བཏང་སྟེ་སྦེ་མ་འབད་ཟེརཝ་མས། ད་རུང་ལ་ལུ་ཅིག་བྱང་ཆུབ་སེམས་དཔའི་སྡོམ་པ་ཞུ་བཏང་སྟེ་འབད་ས་ཅི་རུང་ཡང་ཁོ་དམྱལ་བ་ལུ་མ་འགྱོ་བར་ཐར་པ་ཐོབ་མི་འདུག། དེ་འབདཝ་ད་ཁོ་ག་ཅི་སྦེ་འགྱོ་འགྱོཝ་ཨིན་ན། ག་དེ་སྦེ་ཁོ་དམྱལ་བ་ལུ་མ་འགྱོ། ག་དེ་སྦེ་ཁོ་ཐར་པ་ཐོབ་ཐོབཔ་ཨིན་ན། དེ་ཚུ་གི་ལས་ཀྱི་རྣམ་གཞག་དེ་ང་བཅས་སོ་སོ་སྐྱེ་བོ་རྨོངས་པ་ཆ་ཁྱབ་ཀྱིས་དེ་བསམ་གྱིས་མི་ཁྱབ་པ་བསམ་ཡུལ་ལས་འདས་པ་ཅིག་ཨིན་པས། དེ་ཐམས་ཅད་མཁྱེན་པ་ཁོ་ན་མཁྱེན་ཟེར། ཨ་ནི་གི་སྐོར་ལས་སངས་རྒྱས་བཅོམ་ལྡན་འདས་ཁོ་ར་གིས་མ་གཏོགས་གཞན་གྱིས་མི་མཁྱེན་ནི་ཨིན་པས་ཟེར་གསུངསམ་མས་ད། ད་ཨ་ནཱ་ལུ་སྒྲུང་ཅིག་ཡོད་པས། ད་ལྟ་འཕགས་པ་ཤཱ་རིའི་བུ་དང་སྦྱར་ཞིནམ་ལས། ཤཱ་རིའི་བུ་དེ་ཧེ་མ་ད་བྱང་ཆུབ་ཀྱི་སེམས་དེ་སྐྱེས་ཞིནམ་ལས། དེ་ལས་ཤུལ་ལས་བྱང་ཆུབ་ཀྱི་སེམས་དེ་བཏང་ད་པས་ཟེརཝ་མས། དེ་ག་ཅི་སྦེ་ཨིན་ན་ཟེརཝ་ད་ལུ། ཤཱ་རིའི་བུ་ཉིནམ་གཅིག་དེ་ད་ལམ་ཁ་ལས་ཕར་བསོད་སྙོམས་ལུ་བྱོན་པའི་གི་སྐབས་སུ་ཨིནམ་འདྲས། དེ་ལམ་ཁ་ལུ། དེ་ད་བདུད་ཅིག་གིས་སྦེ། དེ་ད་འཕགས་པ་ཤཱ་རིའི་བུ་གི་ཕྱག་གཡསཔ་དེ་དེ་སྦྱིན་པ། སྦྱིན་པ་སློང་སློངམ་མས། སྦྱིན་པ་ཅིག་ཞུ་ཞུཝ་མས་ད། སྦྱིན་པ་ཞུཝ་ད་ལུ་འཕགས་པ་ཤཱ་རིའི་བུ་དེ་བྱང་ཆུབ་སེམས་དཔའ་འབད་ནི་དེ་གིས་ཏེ་ད་ཕྱག་གཡསཔ་དེ་ཕྱག་གཡོནམ་གིས་བཏུབ་ཞིནམ་ལས་ཏེ་ཕྱག་གཡསཔ་གིས་བཟུང་ཞིནམ་ལས་སྦྱིན་པ་བཏང་བཏངམ་མས། སྦྱིན་པ་གནང་ནུག་བདུད་དེ་ལུ། དེའི་སྐབས་སུ་བདུད་དེ་གིས་ག་ཅི་ཞུ་ནུག་ཟེར་བ་ཅིན་ཁྱོད་གནམ་མེད་ས་མེད་ཀྱི་མ་རུངས་པ་ཨིན་པས་ཟེར་ཁྱོད། ཁྱོད་ཀྱིས་ང་ལུ་སྦྱིན་པ་འདི་ལགཔ་གཡོནམ་གིས་བྱིནམ་མས་ཟེར་ཨ་ནི་སྦེ་ཞིནམ་ལས་ཏེ་ཚིག་གནམ་མེད་ས་མེད་མ་རུངས་པའི་གི་ཚིག་ལེ་ཤ་ཅིག་དེ་སྦེ་སླབ་སླབ་ཞུ་ཞུཝ་མས། དེའི་སྐབས་སུ་འཕགས་པ་ཤཱ་རིའི་བུ་སེམས་དཔའ་ཞུམ་སྟེ་གི་སྦེ་ད་ང་གིས་སེམས་ཅན་གྱི་དོན་སྒྲུབ་མི་ཚུགས་ནི་ཨིན་པས་ཟེར་ཐུགས་བསམ་དེ་སྦེ་བཞེས་ཡར་སོ་ནུག་པ། ད་ཨ་ནི་གི་སྐབས་སུ་ཁོ་བྱང་ཆུབ་སེམས་ཀྱི་སྡོམ་པ་དེ་བཏང་བཏང་ནུག་པ། ད་ཨ་ནི་འཕགས་པ་ཤཱ་རིའི་བུ་གི་སྒྲུང་ཅིག་ཨ་ནི་ད་ལོ་རྒྱུས་ཅིག་ཨིན་པས། ད་ཨ་ནི་སྐབས་སུ་ད་ལྟོ། དེ་ལས་འཕགས་པ་ཤཱ་རིའི་བུ་དེ་བྱང་ཆུབ་སེམས་ཀྱི་སྡོམ་པ་བཏང་སྟེ་འབདཝ་ད་ངན་སོང་གསུམ་ལུ་སྐྱེ་ཡི་ག་ཟེར་བ་ཅིན་མ་སྐྱེ། ཁོ་ཉན་ཐོས་དགྲ་བཅོམ་གྱི་གོ་འཕང་ཐོབ་སོང་ཡི། ཐར་པ་ཐོབ་ཐོབ་ཨིན། ད་ཨ་ནི་གསུངསམ་མས་ཨ་ནཱ་ལུ་ད་ལྟོ། ད་ལ་ལུ་ཅིག་བྱང་ཆུབ་སེམས་དཔའི་གི་སྡོམ་པ་ཞུ་བཏང་སྟེ་འབད་ས་ཅི་རུང་ངན་སོང་གསུམ་ལུ་མ་སྐྱེ་མེན་ན་ཟེར། ཐར་པ་ཐོབ་ནུག་མེན་ན་ཟེར། དཔེར་ན་འཕགས་པ་ཤཱ་རིའི་བུ་བཟུམ་ཅིག་འདུག་ཟེར། དེ་ཚུ་ག་དེ་སྨོ་ཟེརཝ་ད་ལུ་ཏེ་ཞི་བ་ལྷ་གིས་གསུངསམ་མས། ད་ཨ་ནི་ཚུ་དེ་ང་བཅས་སོ་སོ་སྐྱེ་བོ་དེ་ཚུ་གིས་ད་ཧ་གོ་ཚུགས་པའི་གི་ལས་ཀྱི་རྣམ་གཞག་ཅིག་མེན་པས་ཟེར། དེ་སངས་རྒྱས་བཅོམ་ལྡན་འདས་རང་གིས་མཁྱེན་པའི་གི་ཡུལ་ཨིན་པས། དེ་འབད་ནི་དེ་གིས་ཏེ་ར་འཕགས་པ་ཤཱ་རིའི་བུ་བཟུམ་ཅིག་བྱང་ཆུབ་སེམས་ཀྱི་སྡོམ་པ་བཏང་སྟེ་འབད་ས་ཅི་རུང་ཡང་ཏེ་ཐར་པ་ཐོབ་ནུག་དམྱལ་བ་ལུ་མ་འགྱོ་ཟེར་མནོ་བསམ་བཏང་ཞིནམ་ལས་ཏེ་ང་བཅས་མི་འགྱོ་འོང་མནོ་སྟེ་ང་བཅས་དམྱལ་བ་ལུ་མི་འགྱོ་འོང་མནོ་བསམ་བཏང་ཞིནམ་ལས་ཏེ་བྱང་ཆུབ་སེམས་དཔའི་སྡོམ་པ་ཞུ་བཏང་སྟེ་འབད་མ་འབད་ཟེར་གསུངསམ་མས། ཨ་ནི་མས། ད་བདུད་དེ་གིས་འཕགས་པ་ཤཱ་རིའི་བུ་ལུ་ཡང་ད་ཕྱག་གཡོན་པ་གིས་སྦྱིན་པ་བཏངམ་ད་ལུ་ཏེ་ད་ཚིག་ངན་པ་ལེ་ཤ་ཞུ་དགོ་མི་དེ་གཙོ་བོ་རྒྱ་གར་ལུ་ཏེ་ད་ལགཔ་གཡོན་པ་དེ་ཁམས་ལོག་སུ་རྩི་ནི་ཡོདཔ་སྨོ་ལགས། ད་ལ་ལུ་ཅིག་གིས་མཁྱེན་དོ་རྒྱུ་མཚན་ག་ཅི་ཨིན་ན། ལགཔ་གཡས་པ་དེ་གནམ་མེད་ས་མེད་ཁམས་ལོག་སུ་རྩི་རྒྱ་གར་ནང་ལུ། དེ་བཟུམ་སྦེ་ང་བཅས་འབྲུག་རྒྱལ་ཁབ་ནང་འབད་དེ་འབད་ས་ཅི་རུང་ཏེ་རང་ལས་མཐོ་བ་ཟེར་ན་ཡང་ད་གང་ལྟར་མི་གཞན་ལུ་ཡང་ཕར་ད་ཟས་ཀྱི་དངོས་པོ་ག་ཅི་ར་སྦྱིན་པའི་གི་སྐབས་སུ་ལགཔ་གཡོནམ་གིས་སྦྱིན་པ་བྱིན་ཏེ་ཨ་ཙི་ཅིག་མ་རུངས་པ་སྦེ་ཏེ་སྤྱོད་པ་དེ་མ་བཏུབ་ས་ཅིག་སྦེ་ཐུགས་བསམ་བཞེས་ནི་ཡོདཔ་དེ་སྨོ་ཤིག་ལགས། རིག་གཞུང་དེ་སྦེ་ཡོདཔ་དེ་ལམ་ལུགས་སྲོལ། ཏེ་རྒྱ་གར་ནང་ལུ་དེ་གནམ་མེད་ས་མེད་ཤུགས་སྦེ་ར་ཡོད་ལགས། ད་ཨ་ནི་འབད་ནི་དེ་གིས་ཏེ་འཕགས་པ་ཤཱ་རིའི་བུ་ཡང་ཧེ་མ་རྒྱ་གར་ནང་ལུ་ཏེ་ཨ་ནི་སྦེ་གནས་ཚུལ་བྱུང་ནི་དེ་གིས་ཏེ་ད་དེའི་སྐབས་སུ་བདུད་དེ་གིས་ཏེ་མ་རུངས་པའི་གི་ཚིག་ལེ་ཤ་ཅིག་ཞུ། དེ་ལས་ཀྱང་འཕགས་པ་ཤཱ་རིའི་བུ་དཔའ་ཞུམ་ཏེ་ད་དེ་ལས་བྱང་ཆུབ་སེམས་ཀྱི་སྡོམ་པ་དེ་བཏང་ད་པས་ཟེར་བའི་གི་ལོ་རྒྱུས་ཅིག་དེ་སྦེ་ཡོད་ལགས། ད་ཨ་ནི་དང་འབྲེལ་ཞིནམ་ལས་ད་ལྟོ་ད་ཨ་ནི་གསུངསམ་མས་ཟེར་ཞུ་ནི་ལགས། ད་ཨ་ནེམ་ཅིག་གིས་རྩོད་པ་སྤོང་བ་དེ་ཞུ་ཚརཝ་ཨིན་ཟེར་ཞུ་ནི། ད་གཉིས་པ་སྤྱོད་པ་གཞན་དོན་ཉམས་པ་ཟེར་མི་དེ་ཨིན་པས། སྤྱོད་པ་གཞན་དོན་ཉམས་པ་ཟེར་མི་དེ། གལ་སྲིད་བྱང་ཆུབ་སེམས་ཀྱི་སྡོམ་པ་དེ་བཏང་ད་འགྱོ་སོང་ཅིག་འབད་བ་ཅིན། ཏེ་ད་བྱང་ཆུབ་སེམས་དཔའ་དེ་གིས་གཞན་དོན་སྒྲུབ་ནི་གི་སྤྱོད་པ་དེ་མར་ཉམས་འགྱོཝ་ཨིན་ཟེར། མདོར་ན་གཞན་དོན་དེ་སྒྲུབ་མི་ཚུགས་ཟེར་བའི་དོན་དག་དེ་ཨིན་པས། དེ་སྟོན་པའི་གི་གཞུང་དག་ནང་ལས་མར། འདི་ནི་བྱང་ཆུབ་སེམས་དཔའ་ལ། ལྟུང་བའི་ནང་ནས་ལྕི་བ་སྟེ། དེ་ལྟར་དེ་ནི་བྱུང་གྱུར་ན། སེམས་ཅན་ཀུན་གྱི་དོན་ལ་དམན་ཟེར་ད། ད་ནཱ་ལས་མར་སྟོནམ་མས། དེ་ནི་ཟེརཝ་མས། བྱང་ཆུབ་ཀྱི་སེམས། བྱང་ཆུབ་ཀྱི་སེམས་རིན་པོ་ཆེ་དེ་རང་གི་རྒྱུད་ལུ་བླངས། དེ་ལས་ཕར་བཏང་བ་དེ་ནི་ཟེརཝ་མས། བཏང་བ་དེ་ནི། དེ་ནི་ཟེར་བ་ཅིན་བྱང་ཆུབ་ཀྱི་སེམས་ཀྱི་སྡོམ་པ་དེ་ཞུ་ཞིནམ་ལས་ལོག་སྟེ་ཕར་བཏང་བ་དེ་ནི་བྱང་ཆུབ་སེམས་དཔའ་ལ་ལྟུང་བའི་ནང་ནས་ལྕི་བ་སྟེ། ཨ་ནི་བྱང་ཆུབ་སེམས་དཔའ་དེ་ཚུ་ལུ་ཉེས་པ་ལེ་ཤ་ཅིག་ཡོད་པའི་གི་གྲས་ལས་ཉེས་པ་ཆེ་ཤོས་དེ་ཨ་ནི་བྱང་ཆུབ་ཀྱི་སེམས་བཏང་བ་དེ་ཨིན་ཟེརཝ་མས། སྤྱིར་བཏང་བྱང་ཆུབ་སེམས་དཔའི་གི་བྱང་ཆུབ་ཀྱི་སེམས་རིན་པོ་ཆེ་གི་རྩ་ལྟུང་18ཟེར། དེའི་ཐོག་ཁ་ལུ་སྨོན་པ་སེམས་བཏང་བ་19ཟེར་དེ་སྦེ་བརྩི་ནི་ཡོད། ད་ཨ་ནི་འབདཝ་ད་ལུ་རྩ་ལྟུང་18ཀྱི་ནང་ན་ལས་རྩ་ལྟུང་ལྕི་ཤོས་དེ་ད་ཨ་ནི་བྱང་ཆུབ་ཀྱི་སེམས་རིན་པོ་ཆེ་ཕར་བཏང་ནི་དེ་ཨིན་ཟེར་གསུངསམ་མས། དེ་ནི་བྱང་ཆུབ་སེམས་དཔའ་ལ་ལྟུང་བའི་ནང་ནས་ལྕི་བ་སྟེ། དེ་ལྟར་དེ་ནི་བྱུང་གྱུར་ན། ཨ་ནི་སྦེ་འབད་ཞིནམ་བྱང་ཆུབ་སེམས་དཔའ་དེ་གིས་ཏེ་ད་བྱང་ཆུབ་ཀྱི་སེམས་རིན་པོ་ཆེ་དེ་ཕར་ཞུ། དེ་ལས་ཚུར་བཏང་། ཚུར་ཞུ་ཕར་བཏང་། ཨ་ནི་སྦེ་འབད་ད་པ་ཅིན་སེམས་ཅན་ཀུན་གྱི་དོན་ལ་དམན། ད་སེམས་ཅན་ཀུན་གྱི་དོན་སྒྲུབ་པ་ལུ་ཏེ་མར་ཉམས་པ་ཟེར་ན་ཡང་འདྲ། སེམས་ཅན་ཀུན་གྱི་དོན་སྒྲུབ་ནི་ལུ་ནུས་པ་དང་སྟོབས་དང་དེ་ཚུ་གང་ཅིའི་གི་ཐོག་ལས་ཏེ་མར་ཞན་པ་ཏེ་སྟོབས་ཆུང་དྲགས་ནུས་པ་ཆུང་དྲགས་སྦེ་དེ་སྦེ་འགྱོཝ་ཨིན་གསུངསམ་མས། དེ་འབད་ནི་དེ་གིས་བྱང་ཆུབ་ཀྱི་སེམས་རིན་པོ་ཆེ་ཕར་བཏང་མི་དེ་ཏེ་ལྟུང་བའི་ནང་ནས་ལྕི་ཤོས་དེ་ཉེས་པ་ནང་ནས་ཉེས་པ་ཆེ་ཤོས་དེ་ཨིན་ཟེར་གསུངསམ་མས། དེ་ལས་གང་ཞིག་སྐད་ཅིག་ཙམ་ཡང་འདི། བསོད་ནམས་བར་ཆད་གེགས་བྱེད་པ། སེམས་ཅན་དོན་ལ་དམན་གྱུར་པས། དེའི་ངན་འགྲོ་མུ་མཐའ་མེད། ཟེར་གང་ལས། བྱང་ཆུབ་སེམས་རིན་པོ་ཆེ་སྡོམ་པ་དེ་རང་གིས་ཞུ། དེ་ལས་ཕར་བཏང་ད་པ་ཅིན་དེ་ཏེ་ད་ཉེས་པ་སྦོམ་ཡོད་པ་དང་སེམས་ཅན་ཀུན་གྱི་དོན་སྒྲུབ་པ་ལ་ནུས་སྟོབས་ཉམས་ཏེ་འགྱོཝ་ཨིན་པ་དེ་སླབ་ར་མ་དགོ། སེམས་ཅན་གཞན་གཅིག་གིས་མི་གཞན་གཅིག་གིས་བྱང་ཆུབ་སེམས་དཔའ་རང་ལུ་ད་བར་ཆད་བྱས་ཏེ་གི་འབད་སོ་ཅི་རུང་ཅིག་བྱང་ཆུབ་སེམས་དཔའ་དེ་གིས་སེམས་ཅན་གཞན་གྱི་དོན་སྒྲུབ་ནི་ལུ་ནུས་སྟོབས་ཉམས་སྦེ་འགྱོ་ནི་གི་ཡོད་ཟེར་གསུངསམ་མས། ཨ་ནཱ་ལུ་ད་དོན་དག་དེ། གང་ཞིག་སྐད་ཅིག་ཙམ་ཡང་འདི་ཟེར་གང་ལས་མི་གཞན་གཅིག་གིས་གསུངསམ་མས། གང་ཞིག་ཟེར་བ་ཅིན་མི་གཞན་གཅིག་གིས་དུས་ཡུན་སྐད་ཅིག་གཅིག་གི་རིང་ལུ་ཡང་དུས་ཡུན་ལེ་ཤ་སྦེ་མེན་པར་འབད་ཞིནམ་ལས་དུས་ཡུན་ཐུང་ཀུ་གཅིག་གི་རིང་ལུ་ད་བྱང་ཆུབ་སེམས་དཔའ་འདི་ལུ་ཡང་ད་བྱང་ཆུབ་སེམས་ཀུན་ནས་བསླངས་ཏེ་ད་བསོད་ནམས་བར་ཆད་གེགས་བྱེད་ན་ཟེར་གང་ལས་ད་བྱང་ཆུབ་སེམས་ཀྱིས་ཀུན་ནས་བསླངས་ཏེ་བསོད་ནམས་ཀྱི་ཚོགས་བསགས་པ་དང་གཞན་དོན་སྒྲུབ་པ་ལ་ཡང་བར་ཆད་དང་གེགས་འབད་དཔ་འདྲཝ་བཟུམ་ཅིག་འབད་བ་ཅིན་སེམས་ཅན་དོན་ལ་དམན་གྱུར་པས། ད་ཨ་ནི་འབད་ད་པ་ཅིན་ད་བྱང་ཆུབ་སེམས་དཔའ་འདི་སེམས་ཅན་གྱི་དོན་སྒྲུབ་ནི་ལུ་ཏེ་ནུས་སྟོབས་དམན་པ་ཉམས་པ་མར་འགྱོཝ་ཨིན་གསུངསམ་མས། དེ་ལས་བརྟེན་ཏེ་གི་སྦེ་ད་ཨ་ནི་བར་ཆད་བྱེད་མི་གི་མི་དེ་བར་ཆད་འབད་མི་གི་མི་དེ་ལུ་དེ་རྣམ་སྨིན་གྱིས་སྦེ་ངན་སོང་གསུམ་ལུ་ལྷུང་བ་དེ་ལུ་ཏེ་མུ་མཐའ་མེད་ཟེར། ད་ཨ་ནེམ་ཅིག་གི་ནང་ལུ་ལྷུང་ཟེར་བའི་གི་ས་མཚམས་རྩ་དང་པོ་ལས་ར་མེད་གསུངསམ་མས། མུ་མཐའ་མེད་ཟེར་བ་ཅིན་ས་མཚམས་མེད་ཟེར་བའི་དོན་དག་ཨིན། ད་ཨ་ནི་འབདཝ་ད་ལུ་དེ་གི་དོན་དག་ག་ཅི་སྟོནམ་སྨོ་ཟེར་བ་ཅིན་གཙོ་བོ་མི་གཞན་གཅིག་གིས་ད་དཔེ་ང་ལུ་སྦྱར་ཏེ་ཞུ་གེ། མི་གཞན་གཅིག་གིས་བྱང་ཆུབ་སེམས་དཔའ་ང་ལུ་ང་ད་གཞན་དོན་སྒྲུབ་སྡོད་པའི་སྐབས་སུ་བྱང་ཆུབ་ཀྱི་སེམས་ཀུན་ནས་བསླངས་ཏེ་གི་སྦེ་ད་ང་སྦྱིན་པ་རེ་བཏང་། ཚུལ་ཁྲིམས་རེ་སྲུང་སྡོད་པའི་སྐབས་སུ་ད་མི་གཞན་གཅིག་གིས་ང་ལུ་བར་ཆད་འབད་ད་པ་ཅིན་ཏེ་ད་ང་གིས་སེམས་ཅན་གྱི་དོན་སྒྲུབ་ནི་ལུ་ཏེ་དུམ་གྲ་ཅིག་ནུས་སྟོབས་ཉམས་ཏེ་གི་སྦེ་འགྱོཝ་ཨིན་ཟེར། དེ་འབདཝ་ལུ་བརྟེན་ཏེ་ཏེ་བར་ཆད་འབད་མི་གི་མི་དེ་ལུ་དེའི་རྣམ་སྨིན་གྱིས་སྦེ་ངན་སོང་གསུམ་ལུ་འགྱོ་ནི་ཨིནམ་དེ་ཏེ་ས་མཚམས་མེད་གསུངསམ་མས། འོག་ནས་འོག་ཏུ་མར་དམྱལ་བ་མནར་མེད་ནང་ལུ་འགྱོ་ནི་གི་ཉེན་ཁ་ཡོད་གསུངསམ་མས། ཨིན་པ། ད་དཔེ་འབད་བ་ཅིན་ད་ང་དང་ང་ཆ་རོགས་ཅིག་སྦེ་ད་མར་ཁྲོམ་ཁ་ལས་ཕར་བཤལ་འགྱོཝ་ད་ལུ་ཏེ་ད་མི་སྤྱང་ཀ་ཅིག་གིས་ཏེ་ང་ལུ་ཏི་རུ་ཅིག་ལྷང་འབདཝ་ད་ལུ་ཏེ་ང་གིས་ད་ཏི་རུ་500ཅིག་ཕར་སྤྲོད་ནི་འབདཝ་ད་ལུ་ངེའི་ཆ་རོགས་དེ་གིས་པ་ཏེ་སྤྱང་ཀ་ལུ་ཏི་རུ་དེ་ཅིག་བྱིན་མི་དགོ་པས། ཇ་ཅིག་བྱིན་རུང་བཏུབ་པས་ཟེར་ཨ་ནི་སྦེ་ཏི་རུ་500བྱིན་ནི་ལས་བར་ཆད་རྐྱབ་ད་ཡོདཔ་སྨོ་ཤིག་ལགས། ཨ་ནི་སྦེ་བར་ཆད་རྐྱབ་ཡར་སོང་པ་ཅིན་ད་ང་གིས་ཏི་རུ་500གིས་འབད་ཞིནམ་ལས་ཨ་ནི་སྤྱང་ཀ་གི་དོན་དག་སྒྲུབ་ནི་ལུ་ཏེ་ཁོ་གིས་བར་ཆད་རྐྱབ་ཡི་པ། ད་ཨ་ནི་བར་ཆད་རྐྱབ་པའི་གི་དེ་ལས་བརྟེན་ཏེ་གི་སྦེ་ཏེ་ང་གིས་གཞན་དོན་སྒྲུབ་ནི་གི་ནུས་སྟོབས་དེ་མར་ཉམས་སྦེ་འགྱོཝ་ཨིན། དེ་འབད་ནི་དེ་གིས་ཨ་ནི་བར་ཆད་རྐྱབ་མི་ངེའི་ཆ་རོགས་དེ་དེ་རྣམ་སྨིན་ལས་བརྟེན་ཏེ་གི་སྦེ་མར་ངན་སོང་གསུམ་དུ་འགྱོ་ནི་ལུ་ས་མཚམས་རྩ་དང་པོ་ལས་ར་མེད་གསུངསམ་མས། ཏེ་གནམ་མེད་ས་མེད་འོག་ནས་འོག་ཏུ་འགྱོ་འོང་གསུངསམ་མས། དེ་འབད་ནི་དེ་གིས་ང་བཅས་ཆ་ཁྱབ་ཀྱིས་མཁྱེན་དགོཔ་ཅིག་ ཏེ་ད་རང་གི་ཆ་རོགས་ཨིན་རུང་འདྲ། རང་ངོ་ཤེསཔ་ཨིན་རུང་འདྲ། ངོ་མ་ཤེསཔ་ཨིན་རུང་འདྲ། མི་གཞན་གཞན་ལུ་ཕན་བཏགས་པའི་སྐབས་སུ་བར་ཆད་འབད་ནི་མི་འོང་ཟེར་ཞུ་ནི་ལགས། རང་གིས་འབད་མི་ཚུགས་པའི་ས་རོགས་འབདཝ་ད་ལུ་ཏེ་རྗེས་སུ་ཡི་རང་འབད་ཚུགས་པ་ཅིན་འབད་ནི་ཨིན། གོང་ལུ་ཞུ་དོ་བཟུམ་སྦེ་རྗེས་སུ་ཡི་རང་འབད་མ་ཚུགས་པའི་ཁར་ལུ་བར་ཆད་དེ་རྩ་དང་པོ་ལས་ར་རྐྱབ་སྟེ་མི་འོང་། བར་ཆད་དེ་རྐྱབ་ཡར་སོང་པ་ཅིན་ཏེ་ཁོ་གིས་སེམས་ཅན་གྱི་དོན་སྒྲུབ་ནི་ལུ་ཏེ་ནུས་སྟོབས་མར་ཉམས་འགྱོཝ་ཨིན། ཏེ་ཨ་ནི་སྦེ་ཉམས་ཡར་སོང་པ་ཅིན་ཏེ་སེམས་ཅན་གྱི་དོན་སྒྲུབ་མི་ཚུགས། སེམས་ཅན་གྱི་དོན་སྒྲུབ་མ་ཚུགས་མི་དེ་རྐྱེན་ཁྱོད་ར་ལུ་བརྟེན་ཏེ་གིས་ཨིན། དེ་འབད་ནི་དེ་གིས་ཁྱོད་ཨ་ནི་གཞན་ལུ་བར་ཆད་འབད་བའི་གི་རྣམ་སྨིན་ལས་བརྟེན་ཏེ་གིས་སྦེ་ཏེ་ངན་སོང་གསུམ་དུ་ལུ་ཏེ་མར་འོག་ནས་འོག་ཏུ་འགྱོ་ནི་དེ་ས་མཚམས་རྩ་དང་པོ་ལས་ར་མེད་ཟེར་གསུངས་མས། དེ་འབད་ནི་དེ་གིས་སེམས་ཅན་མི་གཞན་ཅིག་ཏེ་གཞན་ལུ་ཕན་བཏགས་པའི་གི་བྱ་བ་རེ་འབདཝ་ད་ལུ་འབད་ཚུགས་པ་ཅིན་རྗེས་སུ་ཡི་རང་འབད། འབད་མ་ཚུགས་པ་ཅིན་བཏང་སྙོམས་སྦེ་བཞག་ཞིནམ་ལས་རང་གི་མི་ཚེ་འདི་འགྱོ་ཚུགས་པ་ཅིན་རབ་མཆོག་ཏུ་གྱུར་པ་ཨིན་ཟེར་ཞུ་ནི། དེ་མེན་པར་མི་གཞན་ཅིག་གཞན་ལུ་ཕན་བཏགས་ནི་འབདཝ་ད་ལུ་བར་ཆད་རེ་རྐྱབ་སྦེ་ཡར་སོང་པ་ཅིན་ཏེ་ཨ་ནི་གི་རྣམ་སྨིན་གྱིས་སྦེ་ཁྱོད་ར་འོག་ནས་འོག་ཏུ་འགྲོ་ནི་གི་ཉེན་ཁ་ཡོད་ཟེར་ཞུ་ནི་ལགས། ཨ་ནི་འདི་ག་ར་གིས་མཁྱེན་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི། དེ་ལས་སེམས་ཅན་གཅིག་གི་བདེ་བ་ཡང་། བཤིག་ན་བདག་ཉིད་ཉམས་འགྱུར་ན། ནམ་མཁའ་མ་ལུས་མཐའ་ཀླས་པའི། ལུས་ཅན་བདེ་བཤིག་སྨོས་ཅི་དགོས། ཟེར་ག་ལས་ད་ཨ་ནི་འདི་རིགས་པ་བཤདཔ་མས། རིགས་པ་རྒྱུ་མཚན་གྱི་རིགས་པ། ད་བྱང་ཆུབ་སེམས་དཔའ་གཅིག་ལུ་བར་ཆད་རྐྱབ་པ་ཅིན་ཏེ་རྣམ་སྨིན་ངན་འགྲོ་ལུ་ལྷུང་ནི་ཟེར་བའི་གི་རྒྱུ་མཚན་བཤདཔ་མས། ད་རིགས་པ་བཤདཔ་མས། རིགས་པ། ག་དེ་སྨོ་ཟེར་ག་ལས་སེམས་ཅན་གཅིག་གི་བདེ་བ་ཡང་བཤིག་ན་ཟེར། དཔེར་ན་ང་གིས་མི་གཞན་གཅིག་གི་མི་ཕུད་རྡོག་གཅིག་གི་སྲོག་བཅོམ་འཕྲོག་བཅོམ་འབད་དེ་གིས་སྦེ་ཏེ་མི་ཕ་ལོག་པའི་གི་བདེ་བ་འདི་བཅོམ་དཔ་འདྲཝ་བཟུམ་ཅིག་འབད། བདེ་བ་འདི་འཕྲོག་དཔ་འདྲཝ་བཟུམ་ཅིག་འབད་བ་ཅིན་དེ་ལས་བརྟེན་ཏེ་གིས་སྦེ་དེ་གི་རྣམ་སྨིན་གྱིས་སྦེ་ང་ཏེ་མཐོ་རིས་ལྷ་དང་མི་གི་གོ་འཕང་ཐོབ་ནི་ལས་ཉམས་ཞིནམ་ལས་ཏེ་མར་ཡང་ཅིན་དམྱལ་བ་ཡང་ཅིན་ཡི་དྭགས་ཡང་ཅིན་དུད་འགྲོ་གི་ལུས་སུ་སྐྱེ་ནི་ཡོད་པ་ཅིན་གསུངས་མས། ནམ་མཁའ་མ་ལུས་མཐའ་ཀླས་པའི། ལུས་ཅན་བདེ་ན་སྨོས་ཅི་དགོས་ཟེར་ག་ལས། ནམ་མཁའ་གི་མཐའ་དང་མཉམ་པའི་གི་ནམ་མཁའ་མཐའ་དང་མཉམ་པའི་གི་སེམས་ཅན་ལུས་ཅན་ཟེར་བ་ཅིན་ནམ་མཁའ་གི་མཐའ་དང་མཉམ་པའི་གི་སེམས་ཅན་འདི་ཚུ་གི་ཏེ་བདེ་བ་འདི་བཅོམ་དཔ་འདྲཝ་བཟུམ་ཅིག་འབད། འཕྲོག་དཔ་འདྲཝ་བཟུམ་ཅིག་འབད་བ་ཅིན་ཏེ་རྣམ་སྨིན་གྱི་དེའི་རྣམ་སྨིན་གྱིས་སྦེ་ངན་སོང་གསུམ་ལུ་ཏེ་མར་ལྷུང་ནི་ཡོདཔ་འདི་སླབ་ར་མ་དགོ་པས་མེན་ན་གསུངས་མས། ག་ཅི་སྦེ་ཟེརཝ་ད་ལུ་སེམས་ཅན་ཕུད་རྡོག་གཅིག་གི་བདེ་བ་བཅོམ་ད་དེ་འབད་ས་ཅི་རུང་ཏེ་ང་དེའི་རྣམ་སྨིན་གྱིས་སྦེ་ཏེ་ད་ངན་འགྲོ་ལྷ་དང་ག་ཅི་ལོ་བདེ་འགྲོ་ལྷ་དང་མིའི་གོ་འཕང་ལུ་མ་འགྱོ་བར་ཏེ་ངན་སོང་གསུམ་ལུ་སྐྱེ་ནི་ཨིན་པ་ཅིན་ཏེ་སེམས་ཅན་ལེ་ཤ་ཅིག་གི་བདེ་བ་འདི་འཕྲོག་བཅོམ་འབད་ད་པ་ཅིན་ཏེ་ད་དེའི་རྣམ་སྨིན་གྱིས་སྦེ་ངན་འགྲོ་ལུ་ལྷུང་ཨིནམ་འདི་སླབ་ར་མ་དགོ་པས་མེན་ན་གསུངས་མས། ཏེ་ག་དེ་སྦེ་སྨོ་ཟེར་བ་ཅིན་བྱང་ཆུབ་སེམས་དཔའ་ཟེར་མི་འདི་སེམས་ཅན་ཡོད་ཚད་ཀྱི་དོན་དག་སྒྲུབ་སྡོད་མི་ཅིག། ད་ཨ་ནི་བྱང་ཆུབ་སེམས་དཔའ་ཕུད་རྡོག་གཅིག་ལུ་ཁོ་ལུ་གནོད་པ་བསྐྱལ་ད་པ་ཅིན་སེམས་ཅན་ལེ་ཤ་གི་བདེ་བ་འདི་ང་བཅས་ཀྱིས་འཕྱོག་འཕྱོགཔ་དང་ཅོག་ར་གཅིག། ག་ཅི་སྦེ་ཟེར་བ་ཅིན་བྱང་ཆུབ་སེམས་དཔའ་འདི་གིས་སེམས་ཅན་ལེ་ཤ་ལུ་བདེ་བ་བྱིན་ནི། ཨ་ནི་འབད་ནི་འདི་གིས་བྱང་ཆུབ་སེམས་དཔའ་གཅིག་ལུ་བར་ཆད་འབད་བགེགས་དང་ཏེ་ཨ་ནི་བཟུམ་འབད་ད་པ་ཅིན་སེམས་ཅན་ལེ་ཤ་ཅིག་ལུ་བདེ་བ་འདི་བཅོམ་བཅོམ་དང་ཅོག་ར་གཅིག། དེ་འབདཝ་ལུ་བརྟེན་ཏེ་ཏེ་ད་བྱང་ཆུབ་སེམས་དཔའ་གཅིག་ལུ་བགེགས་དང་བར་ཆད་འབད་ད་པ་ཅིན་ཨ་ནི་རྣམ་སྨིན་གྱིས་ཏེ་ངན་འགྲོར་ལྷུང་བ་འདི་སླབ་ར་མ་དགོ་ཟེར། ག་ཅི་སྦེ་ཟེརཝ་ད་ལུ་ཏེ་བྱང་ཆུབ་སེམས་དཔའ་ཕུད་རྡོག་གཅིག་ལུ་བར་ཆད་འབད་བ་ལུ་བརྟེན་ཏེ་ཏེ་སེམས་ཅན་ལེ་ཤ་ཅིག་གི་བདེ་བ་འདི་ང་བཅས་ཀྱིས་འཕྲོགམ་བཏང་བཏང་ཨིན། ང་བཅས་ཀྱིས་འཕྲོག་འཕྲོགཔ་ཨིན། ང་བཅས་ཀྱིས་མེདཔ་བཏང་སྟེ་ང་བཅས་ཀྱིས་བཤིག་བཏང་བཏངམ་ཨིན་གསུངས་མས། དེ་འབད་ནི་འདི་གིས་དེ་གི་རྣམ་སྨིན་གྱིས་སྦེ་ངན་འགྲོ་ལུ་ལྷུང་ནི་ཨིནམ་འདི་སླབ་ར་མ་དགོ། ཐེ་ཚོམ་རྩ་དང་སྤུ་ལས་ར་མེད་གསུངས་མས། དེ་འབད་ནི་འདི་གིས་ང་བཅས་ཆ་ཁྱབ་ཀྱིས་ད་ཅི་ཞུ་དོ་བཟུམ་སྦེ་བྱང་ཆུབ་སེམས་དཔའ་འདི་ཚུ་ལུ་བགེགས་དང་བར་ཆད་རྩ་དང་སྤུ་ལས་ར་བྱིན་ནི་མི་འོང་ཟེར་ཞུ་ནི་ལགས། ད་ཨ་ནི་འདི་ག་ར་གིས་མཁྱེན་ཞིནམ་ལས་ཏེ་ད་ཐུགས་ཁར་བསྣམ་དགོཔ་འདི་གལ་ཆེ་ཟེར་ཞུ་ནི་ལགས། ད་ཨ་ནེམ་ཅིག་གིས་སྤྱོད་པ་གཞན་དོན་ཉམས་པ་ཟེར་མི་འདི་ད་ཞུ་ཚརཝ་ཨིན་ལགས། མདོར་ན་བྱང་ཆུབ་སེམས་དཔའི་གི་སྡོམ་པ་འདི་བཏང་དཔ་འདྲཝ་བཟུམ་ཅིག་འབད་བ་ཅིན་མར་བྱང་ཆུབ་སེམས་དཔའི་ག་ཅི་ལོ་སེམས་ཅན་དོན་དག་སྒྲུབ་ནི་ལུ་ནུས་སྟོབས་ཉམས་པ་དང་། དེ་བཟུམ་སྦེ་བྱང་ཆུབ་སེམས་དཔའི་གི་སྡོམ་པ་མ་བཏང་སྟེ་འབད་ས་ཅི་རུང་མི་གཞན་གྱིས་རང་ལུ་བར་ཆད་རྐྱབ་སྟེ་འབད་ས་ཅི་རུང་ཡང་ད་གཞན་དོན་སྒྲུབ་ནི་ལུ་ཉམས་པ་འགྱོ་ཡི་ཟེར། དེ་འབད་ནི་འདི་གིས་རང་བྱང་ཆུབ་སེམས་དཔའི་གི་ཧོངས་ལས་འབད་རུང་བྱང་ཆུབ་སེམས་དཔའི་སྡོམ་པ་འདི་བཏང་ནི་མི་འོང་ཟེར། དེ་བཟུམ་སྦེ་མི་གཞན་ཅིག་གིས་འབད་རུང་བྱང་ཆུབ་སེམས་དཔའ་ལུ་བར་ཆད་རྐྱབ་སྟེ་མི་འོང་ཟེར་གསུངས་མས། དེ་སྦེ་ག་དེམ་ཅིག་སྦེ་ཨ་ནེ་སྦེ་བྱུང་ད་པ་ཅིན་དེ་ལས་ད་སེམས་ཅན་ཀུན་གྱི་བདེ་བ་ལུ་ཏེ་བར་ཆད་ཐེབས་འོང་གསུངས་མས། དེ་འབད་ནི་འདི་གིས་བྱང་ཆུབ་སེམས་དཔའི་སྡོམ་པ་ཡང་བཏང་ནི་མི་འོང་། གཞན་གྱིས་བར་ཆད་རྐྱབ་སྟེ་མི་འོང་ཟེར་གསུངས་མས། འོང་ཡ། ད་གསུམ་པ། འབྲས་བུ་ཐར་བ་ལ་ཐོགས་པ་ཟེར་མི་འདི་ཨིན། ད་འདི་བསྟན་པའི་གཞུང་འདི། དེ་ལྟར་ལྟུང་བ་སྟོབས་ལྡན་དང་། བྱང་ཆུབ་སེམས་སྟོབས་ལྡན་པ་དག། འཁོར་བར་རེས་ཀྱིས་འདྲེ་བྱེད་ན། ས་ཐོབ་པ་ལ་ཡུན་རིང་ཐོགས་ཟེར་མས། ད་ཁོ་གིས་སླབ་མས། ད་དོགས་པ་སྐྱེཝ་མས་ད་རུང་ཡང་། ད་བྱང་ཆུབ་སེམས་དཔའི་གི་སྡོམ་པ་དེ་བཏང་ད་པ་ཅིན་དེ་འཁོར་བ་ལུ་སྐྱེ་ནི་ཨིནམ་དེ་ཐག་ཆོད་པས་ཞི་བ་ལྷ་ཁྱོད་ར་གིས་གསུངས་མི་དེ་བདེན་པས་གསུངསམ་མས། དེ་འབདཝ་ད་བྱང་ཆུབ་སེམས་དཔའི་སྡོམ་པ་དེ་ད་རེས་བཏང་སྟེ་འབད་ས་ཅི་རུང་ནངས་པ་ལོག་ཞུ་བཏུབ་མེན་ན་གསུངསམ་མས། དེ་འབད་ནི་དེ་གིས་དེ་ང་མ་ངན་སོང་གསུམ་དེ་ར་དེ་ལྷུང་མི་དགོ་པས་མེན་ན། ད་རེས་བཏང་དོ་རུང་ང་གིས་ནངས་པ་ཞུ་ད་འོང་ཟེར། ད་ཨ་ནི་དོགས་པ་སྐྱེཝ་མས། ད་ཨ་ནི་གི་ལན་ལུ་ཞི་བ་ལྷ་གིས་དེ་ལན་དེ་འདི་གསུངསམ་མས། དེ་ལྟར་ལྟུང་བ་སྟོབས་ལྡན་དང་། བྱང་ཆུབ་སེམས་སྟོབས་ལྡན་པ་དག། འཁོར་བར་རེས་ཀྱིས་འབྲེལ་གྱུར་ན། ས་ཐོབ་པ་ལ་ཡུན་རིང་ཐོགས། ཨིན་ཟེརཝ་མས། ད་རྒྱལ་སྲས་ཆེན་པོ་ཞི་བ་ལྷ་གསུངསམ་མས། ཨིན་ཁྱོད་ར་གིས་སླབ་མི་དེ་བདེན་ཟེར། བྱང་ཆུབ་ཀྱི་སེམས་རིན་པོ་ཆེ་དེ་ད་རེས་བཏང་ད་རུང་ལོག་སྟེ་ནངས་པ་ཞུ་བཏུབ་གསུངསམ་མས། དེ་སྦེ་བཏུབ་གསུངསམ་མས། དེ་འབདཝ་ད་ཁྱོད་ཀྱིས་ཤེས་དགོཔ་ཅིག་ག་ཅི་ཡོད་ཟེརཝ་ད་ལུ། ཁྱོད་ཀྱིས་ད་རེས་བཏང་ནངས་པ་ཞུ། ད་རེས་བཏང་ནངས་པ་ཞུ་སྡོད་ད་པ་ཅིན། ཁྱོད་ཀྱིས་ཁམས་གསུམ་འཁོར་བ་ལས་ཡར་གྲོལ་ཞིནམ་ལས་ཐར་པ་ཐོབ་ནི་ལུ་གནམ་མེད་ས་མེད་ཀྱི་དུས་ཡུན་རིངམོ་སྦེ་འགོར་འོང་སྨ་རེ་གསུངསམ་མས་ན། ས་ཐོབ་པ་ལ་ཡུན་རིང་ཐོགས་ཟེར། ཨ་ནི་ཐར་པ་བྱང་ཆུབ་སེམས་དཔའི་གི་ས་དང་པོ་གཉིས་པ་ལ་སོགས་པ་ཐོབ་ནི་ལུ་དེ་གནམ་མེད་ས་མེད་ཀྱི་དུས་ཡུན་རིངམོ་སྦེ་འགོར་འོང་གསུངསམ་མས། དེ་འབད་ནི་དེ་གིས་བྱང་ཆུབ་སེམས་དཔའི་སྡོམ་པ་ད་རེས་ཞུ་ནངས་པ་བཏང་དེ་སྦེ་འབད་ནི་མི་འོང་གསུངསམ་མས། སྤྱིར་བཏང་འབད་བ་ཅིན་བཏུབ། དེ་འབདཝ་ད་ཁྱོད་ཀྱིས་ཐར་པ་ཐོབ་ནི་ལུ་དུས་ཡུན་གནམ་མེད་ས་མེད་རིངམོ་སྦེ་འགོར་འོང་ཟེར་གསུངསམ་མས་ཨ་ན་ལུ། དེ་ལྟར་ལྟུང་བ་སྟོབས་ལྡན་དང་ཟེར་ག་ལས། ད་ད་རེས་བྱང་ཆུབ་སེམས་དཔའི་གི་སྡོམ་པ་དེ་ཕར་བཏང་། དེ་ལས་བྱང་ཆུབ་སེམས་སྟོབས་ལྡན་པ་དག་ཟེར་ག་ལས། ད་རུང་ལོག་སྟེ་ཞུ། ད་ཨ་ནི་སྦེ་འབད་ཞིནམ་ལས་འཁོར་བར་རེས་ཀྱིས་འབྲེལ་གྱུར་ན་ཟེར་ག་ལས། ཁམས་གསུམ་འཁོར་བའི་གི་ནང་ན་ལུ། རེས་མོས་འབད་བ་ཅིན་ཟེར་བ་ཅིན། ད་ཨིང་སྐད་དུ་འབད་བ་ཅིན་ཊརན་ཝའིསི་ཟེརཝ་མས་སྨོ། ད་རེས་བྱང་ཆུབ་སེམས་དཔའི་སྡོམ་པ་ཞུ། ནངས་པ་བཏང་། ད་རེས་ཞུ། ནངས་པ་ཞུ། ཨ་ནི་སྦེ་འབད་ཞིནམ་ལས། ཏེ་ད་སྡོད་ད་པ་ཅིན། ཁམས་གསུམ་འཁོར་བའི་ནང་ལུ། ད་ཨ་ནི་སྦེ་ཊརན་ཝའིསི་སྦེ་སྡོད་ད་པ་ཅིན། ཏེ་ད་ཁྱོད་བྱང་ཆུབ་སེམས་དཔའི་ག་ཅི་ལོ། ཐར་པ་ས་དང་པོ་གཉིས་པ་ཐོབ་ནི་ལུ་དུས་ཡུན་གནམ་མེད་ས་མེད་རིངམོ་སྦེ་འགོར་འོང་གསུངསམ་མས། དེ་འབད་ནི་དེ་གིས་བྱང་ཆུབ་སེམས་དཔའི་གི་སྡོམ་པ་དེ་ཚར་གཅིག་བཏང་སྟེ་འབད་ས་ཅི་རུང་ལོག་ཞུ་བཏུབ་པས་ཟེར་མནོ་བསམ་བཏང་སྟེ་གི་སྦེ། ཏེ་བཏང་ཞུ་བཏང་ཞུ་སྦེ་དེ་སྦེ་མ་འབད་གསུངསམ་མས། འབད་ད་པ་ཅིན་ཏེ་ཁྱོད་ཐར་པ་ཐོབ་ནི་ལུ་གནམ་མེད་ས་མེད་རིངམོ་སྦེ་འགོར་འོང་ཟེར་གསུངསམ་མས། འོང་ཡ། ད་ཨ་ནེམ་ཅིག་གིས་འབྲས་བུ་ཐར་པ་ལ་ཐོགས་པ་ཟེར་མི་དེ་མཇུག་ཚང་བས། ད་གསུམ་པ་མི་འདོར་བར་གདམས་པ། ད་ཨ་ནི་འབད་ནི་དེ་གིས་གསུངསམ་མས་ད། ད་ཨ་ནི་བཟུམ་གྱི་ཉེས་པ་དེ་ཤེས་ཞིནམ་ལས་ཁྱོད་ཀྱིས་བྱང་ཆུབ་སེམས་དཔའི་གི་སྡོམ་པ་དེ་ནམ་ར་འབད་རུང་ལེགས་ཤོམ་སྦེ་བསྲུང་དགོ་ཟེར་འབད་ཞིནམ་ལས་ད་ཨ་ན་ལུ་བསླབ་བྱ་ཟེར་ན་ད་གདམས་ངག་ཟེར་ན་བཏུབ་མས་ད། དེ་ལྟས་ཇི་ལྟར་དམ་བཅས་བཞིན། བདག་གིས་གུས་པས་བསྒྲུབ་པར་བྱ། ཟེར་ད། དེ་ལྟས་རྒྱུ་མཚན་དེ་འབད་ནི་དེ་གིས་གསུངསམ་མས། བྱང་ཆུབ་སེམས་དཔའི་གི་སྡོམ་པ་བཏང་ད་པ་ཅིན་ཉེས་པ་ཆེན་པོ་ཡོད་པ་དང་། གཞན་གྱིས་བར་ཆད་རྐྱབ་པ་ཅིན་ཡང་ཉེས་པ་བར་ཆད་ཡོད་པ་དང་། དེ་བཟུམ་སྦེ་གི་ད་རེས་བཏང་ནངས་པ་ཞུ་སྟེ་འབད་ས་ཅི་རུང་ཡང་ད་ཉེས་པ་ཡོད་པ། རྒྱུ་མཚན་དེ་ལྟ་བས་ན་གསུངསམ་མས། དེ་ལྟས་ཟེར་རྒྱུ་མཚན་དེ་འབད་ནི་དེ་གིས་གསུངསམ་མས། ཇི་ལྟར་དམ་བཅས་བཞིན། ཡར་གོང་ལུ་བྱང་ཆུབ་སེམས་དཔའི་གི་སྡོམ་པ་ཞུ་བའི་སྐབས་སུ། དེ་བཞིན་དུ་ནི་བསླབ་པ་ལ། རིམ་པ་བཞིན་དུ་བསླབ་པར་བགྱི། དེ་བཟུམ་སྦེ། བདག་གིས་དེ་རིང་སྐྱོབ་པ་ཐམས་ཅད་ཀྱི། སྤྱན་སྔར་འགྲོ་བ་བདེ་གཤེགས་ཉིད་དང་ནི། བར་དུ་འདོད་ལྷ་མགྲོན་དུ་བོས་ཟིན་གྱིས། ལྷ་དང་ལྷ་མིན་ལ་སོགས་དགའ་བར་བགྱི། ཟེར་དམ་བཅས་དོ་བཟུམ་སྦེ་ཟེར་དམ་བཅས་བཞིན། རང་གི་དམ་བཅའ་འབད་བ་གཞིར་བཟུང་། བདག་གིས་གུས་པས་བསྒྲུབ་པར་བྱ། རང་གིས་གུས་པ་ཆེན་པོ་གི་ཐོག་ལས་བྱང་ཆུབ་སེམས་དཔའི་གི་བསླབ་བྱ་ཕ་རོལ་ཏུ་ཕྱིན་པ་དྲུག་དེ་ཚུ་ལེགས་ཤོམ་སྦེ་སྒྲུབ་དགོ་སྨ་རེ་ཟེར་བསླབ་བྱ་གསུངསམ་མས། བསྒྲུབ་པར་བྱ། དེང་ནས་བརྩོན་པར་མ་བྱས་ན། འོག་ནས་འོག་ཏུ་འགྲོ་བར་འགྱུར། ཨ་ནི་བྱང་ཆུབ་ཀྱི་སེམས་རིན་པོ་ཆེ་རང་གི་རྒྱུད་ལུ་སྐྱེས་པའི་གི་དུས་དེ་ནས་བཟུང་སྟེ་དེང་ནས་ཟེར་བ་དུས་དེ་ནས་བཟུང་སྟེ་བརྩོན་འགྲུས་ཀྱི་ཐོག་ལས་སྦེ་བྱང་ཆུབ་སེམས་དཔའི་གི་བསླབ་བྱ་ཕ་རོལ་ཏུ་ཕྱིན་པ་དྲུག་ལ་སོགས་པ་དེ་དག་ཉམས་སུ་མ་བླངས་དྲངས་སུ་ཅིག་འབད་བ་ཅིན་དེ་ལས་ཁྱོད་སྐྱེ་བ་ནས་སྐྱེ་བ་ཚེ་རབས་ནས་ཚེ་རབས་འོག་ནས་འོག་ཏུ་འགྱོ་འོང་ཟེརཝ་མས། དཔེར་ན་ད་ལྟོ་མི་ལུས་རིན་པོ་ཆེ་ཐོབ་ཡོད་དེ་འབད་ས་ཅི་རུང་སྐྱེ་བ་ཤུལ་མ་ལུ་ཁྱོད་དུད་འགྲོ་གི་ལུས་སུ་སྐྱེ། དུད་འགྲོ་གི་ལུས་སུ་སྐྱེ་ཞིནམ་ལས་ཡི་དྭགས་ཀྱི་ལུས་སུ་སྐྱེ། ཡི་དྭགས་ལས་དམྱལ་བ་གི་ལུས་སུ་སྐྱེ་ཞིནམ་ལས་དེ་མ་འོག་ནས་འོག་ཏུ་འབད་དམྱལ་བ་གཏིང་ནག་ལུ་འགྲོ་ནི་གི་ཉེན་ཁ་ཡོད་ཟེརཝ་མས། དེ་འབད་ནི་དེ་གིས་བྱང་ཆུབ་ཀྱི་སེམས་རིན་པོ་ཆེ་སྐྱེས་པའི་གི་དུས་དེ་ནས་བཟུང་སྟེ་བརྩོན་འགྲུས་ཆེན་པོའི་གི་ཐོག་ལས་དེ་གི་བསླབ་བྱ་ཕ་རོལ་ཏུ་ཕྱིན་པ་དྲུག་དེ་ཚུ་ལུ་དེ་ཉམས་སུ་བླང་དགོ་ཟེར་གསུངསམ་མས། སེམས་ཅན་ཐམས་ཅད་ཕན་མཛད་པའི། སངས་རྒྱས་གྲངས་མེད་འདས་གྱུར་ཀྱང་། བདག་ནི་རང་གི་ཉེས་པས་འདི། གསོ་བའི་སྤྱོད་ཡུལ་མ་གྱུར་ཏོ། ཟེར། ད་རུང་ཁོ་གིས་ད་རྒྱལ་སྲས་ཆེན་པོ་ཞི་བ་ལྷ་གིས་ཨ་ནི་སྦེ་གསུངམ་ད་ལུ་ཁོ་གིས་དོགས་པ་སྐྱེཝ་མས། ད་མི་གཅིག་གིས་དོགས་པ་སྐྱེ་བའི་གི་གཞི་བཟུང་མས། ད་དོགས་པ་ག་ཅི་སྐྱེཝ་མས་ཟེར་བ་ཅིན། ད་རྒྱལ་སྲས་ཆེན་པོ་ཞི་བ་ལྷ་གིས་ཁྱོད་ར་གིས་གསུངས་མི་དེ་བདེན་པས་ཟེར་ད། བྱང་ཆུབ་སེམས་དཔའི་གི་སྡོམ་པ་དེ་ཞུ་བཏང་། དེ་བཟུམ་སྦེ་གི་ཞུ་བཏང་ཨ་ནི་བཟུམ་འབད་བ་ཅིན། དེ་འོག་ནས་འོག་ཏུ་འགྱོ་ནི་ཨིནམ་དེ་བདེན་པས་ཟེར། དེ་འབདཝ་ད། ང་ངན་སོང་གསུམ་ལུ་སྐྱེས་ཏེ་ཡར་སོ་སྟེ་འབད་སོ་ཅི་རུང་གནམ་མེད་ས་མེད་འདྲོག་དགོཔ་ར་མེད་གསུངསམ་མས། ག་ཅི་འབད་ཟེརཝ་ད་ལུ་ཁམས་གསུམ་གྱི་ནང་ན་ལུ་ཕྱོགས་བཅུ་ན་བཞུགས་པའི་གི་སངས་རྒྱས་དང་བྱང་ཆུབ་སེམས་དཔའ་སྙིང་རྗེ་ཆེན་པོ་ཐུགས་རྗེ་ཆེན་པོ་ལེ་ཤ་ཅིག་ཡོད། ཁོང་ཆ་ཁྱབ་ཀྱིས་ང་ངན་སོང་གསུམ་ལས་སྐྱོབ་ཞིནམ་ལས་ཡང་ཐར་པ་ལུ་སྐྱེལ་འོང་མེན་ན་ཟེར་དོགས་པ་ཨ་ནི་སྐྱེ་འོང་མས། དེ་གི་ལན་ལུ་སངས་རྒྱས་བཅོམ་ལྡན་ག་ཅི་ལུ་རྒྱལ་སྲས་ཆེན་པོ་ཞི་བ་ལྷ་གིས་ག་ཅི་གསུངས་མས། སེམས་ཅན་ཐམས་ཅད་ཕན་རྫོགས་པའི། སངས་རྒྱས་གྲངས་མེད་འདས་གྱུར་ཀྱང་། དེ་སྦེ་མེན་གསུངསམ་མས། ཁྱོད་ཀྱིས་མནོ་བསམ་བཏང་ནི་འཛོལ་འོང་མས་གསུངསམ་མས། དེ་སྦེ་མེན་གསུངསམ་མས། ག་དེ་སྨོ་ཟེར་ལྟ་ད་ཟེར་ཁྱོད་ར། སེམས་ཅན་ཐམས་ཅད་ཕན་མཛད་པའི། སེམས་ཅན་ཐམས་ཅད་ལུ་ཕན་པར་མཛད་པའི་གི་སངས་རྒྱས་དུས་གསུམ་གྱི་སངས་རྒྱས། གྱངས་ཁ་མ་ཆོདཔ་ཅིག་གྲངས་མེད། གྱངས་ཁ་མ་ཆོདཔ་ཅིག་བྱོན་ཚར་ཡི་གསུངསམ་མས། ཁྱོད་ར་གི་སྐྱེ་བ་འདིའི་སྐབས་སུ་སེམས་ཅན་ཐམས་ཅད་ལུ་ཕན་པར་མཛད་པའི་གི་སྙིང་རྗེ་ཆེན་པོ་སངས་རྒྱས་གྱངས་ཁ་མ་ཆོདཔ་ཅིག་བྱོན་ཚར་ཡི་གསུངསམ་མས། ཨིན་དེ་གིས་འབད་སོ་ཅི་རུང་བདག་ནི་རང་གི་ཉེས་པས་ཏེ་ཟེར་ག་ལས་ཁྱོད་ར་ནི་ད་འདོད་ཆགས་ཞེ་སྡང་གཏི་མུག་གི་ཐོག་ལས་ཉེས་པ་འབད་ཞིནམ་ལས་ཁྱོད་བྱང་ཆུབ་སངས་རྒྱས་དང་བྱང་ཆུབ་སེམས་དཔའ་དེ་ཚུ་གི་མ་སྡུག་བསྔལ་ཡང་ངལ་གསོ་བའི་གི་སྤྱོད་ཡུལ་ཟེར་ན་ཡང་འདྲ། སྐྱོབ་པའི་གི་སྤྱོད་ཡུལ་ཉིད་དུ་མ་གྱུར་པས་གསུངསམ་མས། ད་ལྟ་ཡང་ཁྱོད་འཁོར་བ་ནང་ལུས་ནུག་མེན་ན་གསུངསམ་མས། ཁྱོད་གལ་སྲིད་བྱང་ཆུབ་སེམས་དཔའ་དང་སངས་རྒྱས་དེ་ཚུ་གིས་ཁྱོད་ཐུགས་བཞེད་ན་ཡང་ཐར་པ་ལུ་སྐྱེལ་ནི་ཡོད་པ་ཅིན་ཏེ་ཧེ་མ་ལས་ར་སྐྱེལ་སྐྱེལ་འོང་གསུངསམ་མས། ཨིན་རུང་ཁྱོད་ད་ལྟོ་ཡང་ཨ་ནཱ་ལུ་ར་ལུས་ནུག་མེན་ན་ཟེར། སངས་རྒྱས་ནི་གྱངས་ཁ་མ་ཆོདཔ་ཅིག་བྱོན་ཚར་ཡི་ཟེར། དེ་འབདཝ་ད་ཁྱོད་ད་ལྟོ་ཡང་ངན་སོང་གསུམ་དང་འཁོར་བ་ནང་ར་ལུས་ནུག་མེན་ན་ཟེར། དེ་འབད་ནི་དེ་གིས་དེ་སྦེ་མེན་གསུངསམ་མས། དེ་འབདཝ་ལུ་བརྟེན་ཏེ་སངས་རྒྱས་དང་བྱང་ཆུབ་སེམས་དཔའ་དེ་ཚུ་གིས་ང་ངན་སོང་གསུམ་ལས་སྐྱོབ་འོང་མནོ་སྟེ་གིས་སྦེ་བྱང་ཆུབ་སེམས་དཔའི་གི་སྡོམ་པ་འདི་ཞུ་བཏང་། ཨ་ནི་སྦེ་མ་འབད་གསུངསམ་མས། འོ་བདག་ནི་རང་གི་ཉེས་པས་ཏེ། གསོ་བའི་སྤྱོད་ཡུལ་མ་གྱུར་ཏོ་ཟེར། བྱང་ཆུབ་སེམས་དཔའ་འདི་ཚུ་གིས་སྐྱོབ་པའི་གི་སྤྱོད་ཡུལ་ཉིད་དུ་མ་གྱུར་པས་གསུངསམ་མས། ད་དུང་དེ་བཞིན་བདག་བྱེད་ན། ཡང་དང་ཡང་དུ་དེ་བཞིན་ཏེ། ངན་འགྲོར་ནད་དང་འཆི་བ་དང་། བཀྲེས་དང་བཤགས་སོགས་མྱོང་བར་འགྱུར། ད་རུང་ཡང་གསུངསམ་མས། ད་དུང་ཟེར། ད་རུང་ཡང་དེ་བཞིན་བདག་བྱེད་ན། ད་རུང་ཡང་ཁྱོད་ཀྱིས་འདོད་ཆགས་ཞེ་སྡང་གཏི་མུག་གི་ལ་སོགས་པའི་གི་ཐོག་ལས་བྱང་ཆུབ་སེམས་དཔའི་གི་སྡོམ་པ་འདི་ཞུ་བཏང་། ཉེས་པ་ལེ་ཤ་ཅིག་དེ་སྦེ་འབད་དེ་གིས་སྦེ་སྡོད་ད་པ་ཅིན་གསུངསམ་མས། ཡང་དང་ཡང་དུ་ཡང་དེ་བཞིན་ཏེ། ཏེ་ལོག་ཅི་ལོག་ཅི་ར། ཡང་ནས་ཡང་དུ་ཡང་ལོག་ཅི་ལོག་ཅི་ར། ཏེ་ཁྱོད་འོག་ནས་འོག་ཏུ་འགྱོ་འོང་གསུངསམ་མས། དེ་བཞིན་ཏེ། འོག་ནས་འོག་ཏུ་འགྱོ་བ་འདི་གསུངས་པས། ཏེ་ད་ཨ་ཚེ་རབས་ཤུལ་མ་འདི་ལུ་ཡང་ངན་འགྲོར་ཟེར་བ་ནི་ཏེ་ངན་སོང་གསུམ་ལུ་མར་སྐྱེ་འོང་གསུངསམ་མས། ད་རུང་གལ་སྲིད་ག་དེམ་ཅིག་སྦེ་སྟབས་ལེགས་སྟེས་དབང་ཅིག་གིས་སྦེ་ད་ཁྱོད་ངན་སོང་གསུམ་ལུ་མ་སྐྱེ་བར་མཐོ་རིས་ལྷ་དང་མི་གི་གོ་འཕང་སྐྱེས་ཏེ་འབད་སོ་ཅི་རུང་ནད་དང་འཆི་བ་དང་། བཀྲེས་དང་བཤགས་སོགས་མྱོང་བར་འགྱུར། ཁྱོད་བསོད་ནམས་ཅིག་གིས་སྦེ་བསོད་ནམས་ཀྱི་ཚོགས་ཅིག་གིས་སྦེ་སྟབས་ལེགས་སྟེས་དབང་ཅིག་གིས་སྦེ་ཁྱོད་ངན་སོང་གསུམ་དུ་ལུ་མ་སྐྱེ་བར་མཐོ་རིས་ལྷ་དང་མི་གི་གོ་འཕང་ལུ་སྐྱེས་ཡར་སོ་སྟེ་འབད་སོ་ཅི་རུང་ཁྱོད་ལེགས་ཤོམ་ཅིག་བདེ་ཏོག་ཏོ་ཅིག་རྩ་དང་སྤུ་ལས་ར་སྡོད་མི་ཚུགས་གསུངསམ་མས། ཡང་ཅིན་ཁྱོད་ལུ་གནམ་མེད་ས་མེད་ཀྱི་ནད་མང་ཞིནམ་ལས་སྡུག་བསྔལ་ལེ་ཤ་ཅིག་མྱོང་དགོཔ་ཐོན་འོང་གསུངསམ་མས། ཡང་ཅིན་ཁྱོད་ད་ནད་མཐོ་རིས་ལྷ་དང་མིའི་གོ་འཕང་ཐོབ་ཞིནམ་ལས་ཁྱོད་ཀྱི་ལུས་ལུ་ནད་མེད་དེ་འབད་སོ་ཅི་རུང་ན་ནི་ཚ་ནི་མེད་དེ་གི་འབད་སོ་ཅི་རུང་འཆིང་བ་དང་ཟེར་མི་གཞན་གྱིས་ཁྱོད་ལུ་ཕར་ཉེས་ཁྲིམས་བཀལ། བཙོན་ཁང་ནང་དུ་བཅུག། ཏེ་ཨ་ནི་སྦེ་འབད་ནི་ལ་སོགས་པ་གི་ལེ་ཤ་ཅིག་ཐོན་འོང་ཟེར་འཆིང་བ་དང་། བཅད་དང་ཟེར་ཏེ་ཨ་ནི་དེ་བཞིན་སྦེ་མི་དེ་ཚུ་གིས་ཁྱོད་ཀྱི་རྐངམ་ལགཔ་དེ་ཚུ་ཕར་བཅད། གཏུབ། བརྡུང་། ཨ་ནི་སྦེ་འབད་ནི་གི་ཏེ་ད་ལེ་ཤ་ཅིག་ཐོན་འོང་གསུངསམ་མས། བཤགས་སོགས་མྱོང་བར་འགྱུར་ཟེར་ག་ལས་ད་ཨ་ལུས་དེ་ཚུ་ཕར་དང་ཚུར་བགོ་བཤའ་ག་ཅི་ལུ་ཕར་གཏུབ་ཚུར་གཏུབ་འབད་མི་དེ་ལུ་བཤགས་ཟེར་སླབ་ཨིན། ད་ཨ་ནི་བཟུམ་གྱི་ཐོག་ལས་ཁྱོད་ལུ་སྡུག་བསྔལ་ལེ་ཤ་ཅིག་མྱོང་དགོཔ་ཐོན་འོང་གསུངསམ་མས། དང་པ་ཁྱོད་ངན་སོང་གསུམ་ལུ་སྐྱེ་འོང་གསུངསམ་མས། ག་དེམ་ཅིག་སྦེ་བསོད་ནམས་ཀྱི་ཚོགས་ཅིག་གི་ལས་བརྟེན་ཏེ་ཁྱོད་ར་ངན་སོང་གསུམ་དག་ལུ་མ་སྐྱེ་བར་ཡར་སོ་སྟེ་འབད་སོ་ཅི་རུང་ཁྱོད་མིའི་ལུས་རྟེན་སྐྱེས་ཏེ་འབད་སོ་ཅི་རུང་ཡང་ཅིན་ན་ནི་ཚ་ནི་མང་འོང་གསུངསམ་མས། ཡང་ཅིན་ཁྱོད་ལུ་ཚེ་ཐུང་འོང་གསུངསམ་མས། ཡང་ཅིན་མི་གཞན་གྱིས་ཁྱོད་ལུ་གནོད་པ་བཀལ་ནི་དེ་མངམ་སྦེ་ཐོན་འོང་གསུངསམ་མས། ཡང་ཅིན་མི་གཞན་གྱིས་ཁྱོད་ལུ་དྲང་ནི་བརྡུང་ནི་ལ་སོགས་པའི་གི་ཏེ་ད་ལེ་ཤ་ཅིག་ཐོན་འོང་གསུངསམ་མས། ད་ཨ་ནི་འབད་ནི་གི་ཐོག་ལས་སྦེ་ཁྱོད་མིའི་ལུས་རྟེན་ཅིག་ཐོབ་ཡར་སོ་སྟེ་འབད་སོ་ཅི་རུང་ཁྱོད་ལུ་བདེ་ཏོག་ཏོ་དང་དགའ་ཏོག་ཏོ་སྐྱིད་ཏོང་ཅིག་རྩ་དང་སྤུ་ལས་ར་མི་འབྱུང་གསུངསམ་མས། ཨ་ནི་དེ་ཚུ་ག་ར་ཚེ་རབས་སྔོན་མའི་སྐབས་སུ་འདོད་ཆགས་ཞེ་སྡང་གཏི་མུག་གི་དབང་གིས་སྦེ་ད་ཉེས་པ་ལེ་ཤ་ཅིག་བསགས་པའི་གི་རྣམ་སྨིན་ཨིན་ཟེར་གསུངསམ་མས། ད་ཨ་ནི་འབདཝ་ད་ལུ་ང་བཅས་ར་གིས་མཁྱེན་དགོཔ་འདི་ང་བཅས་ར་འཇིག་རྟེན་འཛམ་བུ་གླིང་འདི་ནང་ལུ་མིའི་ལུས་རྟེན་ཅོག་ར་གཅིགཔ་སྦེ་ཐོབ་སྟེ་ཡོད། དེ་བཟུམ་སྦེ་རྒྱལ་ཁབ་གཅིག་གི་ནང་ན་ལུ་ཅོག་ར་གཅིགཔ་སྦེ་སྐྱེས་ནི་ཡོད། དེ་བཟུམ་སྦེ་ཕམ་གཉིས་ཀྱི་ཨོ་བུ་གཞི་སྦེ་ཅོག་ར་གཅིགཔ་སྦེ་སྐྱེས་ནི་ཡོད། ཨིན་དེ་འབད་སོ་ཅི་རུང་བུ་གཞི་ཕམ་གཅིག་གི་བུ་གཞི་ཨིན་དེ་འབད་སོ་ཅི་རུང་ འདི་ནང་ལུ་རྗེ་ངོར་གྱི་ཐད་ལས་འབད་རུང་མ་འདྲཝ། རྣམ་དཔྱོད་རིག་པ་གི་ཐོག་ལས་འབད་རུང་ཡང་མ་འདྲཝ། བཟོ་ལྟ་གི་ཐོག་ལས་འབད་རུང་ཡང་མ་འདྲཝ། བསོད་ནམས་ཀྱི་ཐོག་ལས་ཡང་མ་འདྲཝ་འོང་མས་གོ་ཤིག། དེ་ཚུ་ག་ཅི་ལས་བརྟེན་ཏེ་སྨོ། ཚེ་ཧེ་མ་རང་གིས་བསོད་ནམས་ཀྱི་ཚོགས་བསགས་པའི་གི་ཁྱད་པར་ལས་བརྟེན་ཏེ་གིས་སྦེ་ཏེ་ད་ཨ་ནི་སྦེ་བྱུང་པས། ཕམ་སོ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 ་སྦེ་སྐྱེ་འོང་མི་དེ་སླབ་ར་མ་དགོ་པས། ཕ་མ་གཅིག་གི་བུ་ཚ་ཉིད་དུ་ཅོག་ར་གཅིག་སྦེ་སྐྱེས་ཏེ་འབད་ས་ཅི་རུང་ཡང་དེ་ལས་བསོད་ནམས་ཀྱི་ཚོགས་དང་རྒྱ་ཆེ་བསགས་མ་བསགས་ཀྱིས་བརྟེན་ཏེ་གིས་སྦེ་ད་ལྟོ་གི་མི་ཚེ་འདི་ནང་ལུ་ཁྱད་པར་ལེ་ཤ་ཅིག་ཐོནམ་མས། ད་ལས་དེ་བཟུམ་སྦེ་ཕམ་གཅིག་གི་བུ་གཞི་དེ་སོ་སོ་སྦེ་ཕར་བཞག། ཉི་མ་དང་ཟླ་བ་ཟེར་ཕར་མཚེ་མ་སྦེ་སྐྱེས་ཏེ་འབད་ས་ཅི་རུང་ད་རུང་ཁོང་གཉིས་ཀྱི་བར་ན་ལུ་ཡང་ཁྱད་པར་ལེ་ཤ་ཅིག་མཐོང་དོ་མས། ད་ཨ་ནི་དེ་ཚུ་ཚེ་ཧེ་མ་རང་གིས་ད་ཚོགས་བསགས་སྒྲིབ་སྦྱང་ག་དེ་སྦེ་འབད་ཡི་ག། འདི་དང་བསྟུན་བསྟུན་པའི་གི་འབྲས་བུ་དེ་ད་ལྟོ་མྱོང་པས་ཟེར་ཞུ་ནི། ཨ་ནི་འབདཝ་ད་ལུ་ད་ལྟོ་མིའི་ལུས་རྟེན་ཐོབ་སྟེ་གི་ཡོད་པའི་སྐབས་སུ་ད་ཁྱོད་ར་ཚུ་ལུ་རེ་ཚེ་སྐབས་ན་ནི་ཚ་ནི་སྨན་བཅོས་རིམ་གྲོ་ག་དེ་སྦེ་འབད་དེ་འབད་ས་ཅི་རུང་དྲག་ནི་མེད། ཨ་ནི་དེ་ཚུ་ག་ར་སྔ་མའི་གི་ལས་ཀྱི་རྣམ་པར་སྨིན་པ་ཨིན། ཁྱོད་ར་ཚུ་སྨན་བཅོས་རིམ་གྲོ་ག་དེ་སྦེ་འབད་དེ་འབད་ས་ཅི་རུང་དྲག་པས་ཟེར་མེད། ཆོས་སྲུང་ལྷ་སྲུང་ག་དེ་སྦེ་འབད་དེ་འབད་ས་ཅི་རུང་དྲག་ནི་ཟེར་མེད། ཨ་ནི་སྦེ་ར་ན་སྡོད་མི་ཅིག་འདུག་གོ་ཤིག། དེ་ཚུ་དེ་ཨ་ནི་ཚེ་ཧེ་མ་རང་གིས་སེམས་ཅན་གཞན་ལ་ད་གནོད་པ་བསྐྱལ་བ་ལ་སོགས་པ་རྡུང་རྡེག་བྱས་པ་ལ་སོགས་པ་ད་ཨ་ནི་གི་རྣམ་སྨིན་དེ་ད་ལྟོ་མྱོང་པས། ཨ་ནི་རྣམ་སྨིན་དེ་མ་ཟད་ཀྱི་བར་ན་ལུ་ཁྱོད་ཀྱི་ནད་དེ་སྨན་བཅོས་རིམ་གྲོ་འབད་རུང་འབད་ག་དེ་སྦེ་འབད་རུང་འབད་དྲག་པའི་གི་ཐབས་མེད། དེ་འབད་ནི་དེ་གིས་ད་ཨ་ནི་ཚུ་སྨན་བཅོས་རིམ་གྲོ་འབད་བའི་སྐབས་སུ་རང་གི་ནད་དེ་མ་པ་ལས་དྲག་མ་བཏུབ་པ་ཅིན་ག་ཅི་འབད་དགོཔ་སྨོ་ཟེར་བ་ཅིན་ཚོགས་བསགས་དགོ་ད། དཀོན་མཆོག་ལུ་མཆོད་པ་ཕུལ། ངན་སློང་ལུ་སྦྱིན་པ་བཏང་། དུས་ནམ་ར་འབད་རུང་བསམ་པ་སེམས་བསྐྱེད་བཟང་པོ་ཅིག་གི་ཐོག་ལས་ཁྱོད་ཀྱི་མི་ཚེ་འདི་སྐྱོང་བ་ཅིན་ཨ་ནི་གང་ཁྱོད་ཀྱི་ལས་ཀྱི་རྣམ་པར་སྨིན་པ་དེ་ཟད་ཞིནམ་ལས་ད་ཁྱོད་ར་ལུ་དྲག་ནི་ཅིག་འོང་ཟེར་མནོཝ་མས། དེ་མེན་པར་འབད་ཞིནམ་ལས་རང་ཧེ་མ་ལས་ན་སྟེ་གི་སྦེ་སྨན་བཅོས་རིམ་གྲོ་ག་དེ་སྦེ་འབད་ས་ཅི་རུང་དྲག་མི་བཏུབ་པའི་ས་གི་དེའི་ཐོག་ཁར་ཧེང་སྐལ་ར་མི་གཞན་ལུ་གནོད་པའི་གི་སེམས་བརྣབ་སེམས་ལོག་ལྟ་རྫུན་ཕྲ་མ་ཚིག་རྩུབ་ངག་འཁྱལ་སྲོག་གཅོད་པ་མ་བྱིན་པ་ལེན་པ་མི་ཚངས་པར་སྤྱོད་པ་ལ་སོགས་པའི་གི་ཐོག་ལས་སྡོད་ཐབས་འདྲཝ་བཟུམ་ཅིག་འབད་བ་ཅིན་ཁྱོད་ཀྱི་ནད་དེ་དྲག་པའི་གི་དུས་སྐབས་རྩ་དང་པོ་ལས་ར་མེད་ཟེར་ཞུ་ནི། དེ་འབད་ནི་དེ་གིས་ལས་ཀྱི་རྣམ་སྨིན་མྱོང་བའི་གི་སྐབས་སུ་ལས་ཀྱི་རྣམ་སྨིན་དེ་ཟད་དགོ་པ་ཅིན་ཨ་ནི་གི་གཉེན་པོ་བསོད་ནམས་ཀྱི་ཚོགས་དེ་བསགས་དགོ་ཟེར་ཞུ་ནི། དེ་འབདཝ་ལུ་བརྟེན་ཏེ་ཁྱོད་ར་ཆ་ཁྱབ་སྨན་བཅོས་རིམ་གྲོ་ག་དེ་སྦེ་འབད་དེ་འབད་ས་ཅི་རུང་མ་པ་ལས་དྲག་མ་བཏུབ་པའི་གི་ནདཔ་རེ་ཡོད་པ་ཅིན་བསམ་པ་སེམས་བསྐྱེད་བཟང་པོ་ཅིག་གི་ཐོག་ལས་དཀོན་མཆོག་ལུ་མཆོད་པ་རེ་ཕུལ། ངན་སློང་ལུ་སྦྱིན་པ་རེ་བཏང་། དེ་སྦེ་འབད་མ་ཚུགས་ཏེ་འབད་ས་ཅི་རུང་ནམ་ར་འབད་རུང་བསམ་པ་སེམས་བསྐྱེད་ཅིག་བསྐྱེད། དེ་ལས་མི་གཞན་དགེ་བ་སྒྲུབ་མི་མཐོངམ་ད་ལུ་རྗེས་སུ་ཡི་རང་རེ་འབད་འབད་ཞུ་ཤིག་ལགས། ཐད་རི་བ་རི་ར་དྲག་འོང་ཟེར་ཞུ་ནི་ལགས། ད་ཨ་ནི་དེ་བཟུམ་སྦེ་ཁྱོད་མིའི་ལུས་རྟེན་ཐོབ་སྟེ་གི་འབད་ས་ཅི་རུང་ད་ལྟོ་ཕྱི་གི་རྣམ་པ་ལས་འབད་དེ་འབད་ས་ཅི་རུང་རྔམ་ཏོག་ཏོ། གཟུགས་འབད་དེ་འབད་ས་ཅི་རུང་གཡོག་གཡོག་ཅོག་ཅོག་གཡོག་གཡོག་སྦེ་སྐམ་ཤའོ་མིག་ཏོ་ཞརཝ། ད་ཨ་ནི་བཟུམ་སྦེ་སྐྱེཝ་མས་གོ་ཤིག། དེ་ཚུ་ག་ཅི་ལས་བརྟེན་ཏེ་སྨོ། ཚེ་ཧེ་མ་ཚོགས་བསགས་ཀྱི་ལས་བརྟེན་ཏེ། ད་ལྟོ་འབྲུག་པའི་གི་གཏམ་དཔེ་གི་ནང་ལུ་ག་ཅི་ལོ། སྔ་མ་གང་བྱས་ད་ལྟའི་ལུས་ལ་བརྟེན། ཕྱི་མ་གང་བྱས་དུས་ལྟར་ལས་ལ་རག་ཟེར། མ་པ་འབྲུག་པའི་གི་གཏམ་དཔེ་ཟེར་མེན་པས། རོགས་སྔོན་བྱོན་མཁས་པ་དེ་ཚུ་གིས་གསུངས་བཞག་བཞག་པའི་གི་གདམས་ངག་ཅིག་འོང་ནི་མས། ད་ཨ་ནི་དེ་ཚུ་གསུངས་དོ་དེ་སྦེ་གསུངས་དོ་བཟུམ་སྦེ། ཏེ་ད་ཨ་ནི་ལས་བརྟེན་ཏེ་གི་སྦེ་ཚེ་ཧེ་མ་ག་ཅི་འབད་ཡི་ག་རང་གིས་ཤེས་མས་པ། ད་ཚེ་ཤུལ་མ་ག་ཅི་འབད་ཡི་ག་རང་གིས་ཤེས་ནི་མས་པ། དེ་འབདཝ་ལུ་བརྟེན་ཏེ་ཏེ་ད་ཚེ་ཧེ་མ་ལེགས་ཤོམ་ཅིག་འབད་བ་ཅིན་ད་ལྟོ་རང་དགའ་བ་སྒོམ་དགོ་པས། ཨའེ་ངེ་གི་སྐུ་ཚེ་གོངམ་འདི་གིས་ཧ་ལམ་ཅིག་འཇོན་ནུག་སྨ་རེ་ཟེར་མནོ་བསམ་བཏང་ཞིནམ་ལས་དགའ་བ་རེ་སྒོམ། དེ་ལས་མ་འཇོན་པ་ཅིན་སྐུ་ཚེ་གོངམ་འདི་གིས་མ་འཇོན་པ་ཅིན་ཨའེ་ཧེ་མ་ངེའི་སྐུ་ཚེ་གོངམ་འདི་གིས་མ་འཇོན་པས། ད་མ་འོངས་པ་ནང་ལུ་དེ་སྦེ་མ་འོང་ནི་གི་དོན་ལུ་ཚེ་ད་ལྟོ་ང་གིས་རྩ་འགེངས་ཏེ་གི་འབད་གེ་ཟེར་མནོ་བསམ་བཏང་ཞིནམ་ལས་ཏེ་ཚོགས་བསགས་སྒྲིབ་སྦྱང་རེ་འབད་བ་ཅིན་ཏེ་ཏན་ཏན་སྐྱེ་བ་ཤུལ་མ་ལུ་ལེགས་ཤོམ་ཅིག་སྐྱེ་ཞིནམ་ལས་ཏེ་ག་ཅི་ར་འབད་རུང་ཕུན་སུམ་ཚོགས་ཏོག་ཏོ་ཅིག་འོང་ཟེར་དེ་སྦེ་མནོཝ་མས། དེ་འབདཝ་ལུ་བརྟེན་ཏེ་ཏེ་ང་བཅས་ར་ཆ་ཁྱབ་ད་ལྟོ་མིའི་ལུས་རྟེན་ཅོག་ར་གཅིག་སྦེ་སྐྱེས་ཏེ་རྒྱལ་ཁབ་གཅིག་ནང་ལུ་སྐྱེས་ཏེ་ཕམ་སྤུན་ཆ་གཅིག་པའི་ནང་ལུ་སྐྱེས་ཏེ་འབད་ས་ཅི་རུང་ད་རུང་ལ་ལུ་ཅིག་སྤྱང་ཀ་ལ་ལུ་ཅིག་ཕྱུགཔོ་ལ་ལུ་ཅིག་ངོ་རིས་བཟང་པོ་ལ་ལུ་ཅིག་ངོ་རིས་རྔམ་ཏོག་ཏོ་ཨ་ནི་སྦེ་སྐྱེ་འོང་མི་དེ་སྐུ་ཚེ་གོངམ་གི་ཁྱད་པར་ཨིན། ད་ཨ་ནི་འབདཝ་ད་ལུ་རང་ད་ལྟོ་ལེགས་ཤོམ་ཅིག་ལུ་སྐྱེས་ཏེ་ཡོད་པ་ཅིན་ཕྱི་ངོ་རིས་ཐད་ལས་འབད་ས་ཅི་རུང་ལེགས་ཤོམ་ཅིག་སྐྱེ། དེ་ལས་རྒྱུ་ནོར་ལོངས་སྤྱོད་འབད་རུང་ཕུན་སུམ་ཚོགས་པ་ཅིག་ཡོདཔ་བཟུམ་ཅིག་འབད་བ་ཅིན་དགའ་བ་སྒོམ་དགོ། ཨའེ་ཧེ་མ་ངེའི་སྐུ་ཚེ་གོངམ་འདི་གིས་ཧ་ལམ་ཅིག་འཇོན་ནུག་སྨ་རེ་ཟེར་མནོ་བསམ་བཏང་ཞིནམ་ལས་དགའ་བ་སྒོམ་དགོ། གལ་སྲིད་དེ་སྦེ་མེན་པ་ཅིན་ཏེ་ད་འགྱོད་པ་སྐྱེ་ཞིནམ་ལས་ཧེ་མ་སྐུ་ཚེ་གོངམ་འདི་གིས་མ་འཇོན་པས། ད་ ད་མ་འོངས་པ་ནང་ལུ་དེ་ལས་དྲགཔ་ཅིག་འོང་ནི་གི་དོན་ལུ་ང་རྩ་འགེངས་གེ་ནོ་ཟེར་ད་ལྟོ་རྩ་འགེངས་ཏེ་འབད་དགོ་ཟེར་ཞུ་ནི་ལགས། དེ་འབདཝ་ལུ་བརྟེན་ཏེ་རང་གིས་ཧེ་མ་ག་ཅི་འབད་ཡི་ག་མ་འོངས་པ་ག་ཏེ་སྐྱེ་ནི་ཨིན་ན་དེ་ཚུ་ལུ་བལྟ་ཞིནམ་ལས་ཏེ་རང་གིས་ཀྲིག་ཀྲི་ཀྲིག་ཀྲི་འབད་དགོཔ་འདི་གལ་ཆེ་ཟེར་ཞུ་ནི་ལགས། དེ་འབདཝ་ལུ་བརྟེན་ཏེ་ད་ཨ་ནཱ་ལུ་ཏེ་ད་བྱང་ཆུབ་སེམས་དཔའི་གི་སྡོམ་པ་འདི་ད་ཉམས་སུ་བླང་དུ་རུང་བ་ཟེར་ན་འདྲ། རང་གི་སྲོག་ལ་བབ་ཀྱང་མི་འདོར་བར། ཏེ་ད་སྒྲིང་སྒྲིང་སྦེ་སྐྱེས་པ་ནས་བཟུང་སྟེ་བརྩོན་འགྲུས་ཆེན་པོ་གི་ཐོག་ལས་དེ་གི་བསླབ་བྱ་ཕར་ཏུ་ཕྱིན་པ་དྲུག་འདི་ཚུ་ལུ་གང་ཐུབ་ཅི་ཐུབ་རང་གིས་འབད་ཚུགས་ཚུགསཔ་ཅིག་རྩ་འགེངས་ཏེ་གི་འབད་དགོ་ཟེར། ད་ཨ་ནི་གསུངསམ་མས། དེ་སྦེ་མ་འབད་བ་ཅིན་ཉེན་ཁ་ཨ་ནི་སྦེ་ཡོད་ཟེར་གསུངསམ་མས་ད། ད་ཨ་ནེམ་ཅིག་གིས་བྱང་ཆུབ་སེམས་དཔའི་གི་སྡོམ་པའི་གི་བསླབ་བྱ་འདི་ཏེ་ད་ཉམས་སུ་བླང་དགོ་ཟེར་བའི་གི་བསླབ་བྱ་ཟེར་ན་ཡང་འདྲ། བཀའ་སློབ་ལམ་སྟོན་ཟེར་ན་ཡང་འདྲ། གདམས་ངག་ཟེར་ན་ཡང་འདྲ། ད་ཨ་ནེམ་ཅིག་གི་ནང་འཁོད་ནང་ལུ་མཇུག་བསྡུ་འགྱོཝ་མས་ཟེར་ཞུ་ནི་ལགས། འོང་ལགས་སོ། ད་ད་རིས་ཨ་ནེམ་ཅིག་སྦེ་མཇུག་བསྡུ་བཞག་གེ་སྨོ་ཤིག་ལགས། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་རླབས་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག། འཇམ་དཔལ་དཔའ་བོས་ཇི་ལྟར་མཁྱེན་པ་དང་། ཀུན་ཏུ་བཟང་པོ་དེ་ཡང་དེ་བཞིན། དེ་དག་ཀུན་གྱི་རྗེས་སུ་བདག་སློབ་ཅིང་། དགེ་བ་འདི་དག་ཐམས་ཅད་རབ་ཏུ་བསྔོ། འོང་ལགས་སོ། བཀའ་དྲིན་ཆེ།